ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་ཁ་ཙ་གི་ཁོང་ར་ཧོར་གྱི་སྒར་ནང་ལུ་ཏེ་ཕར་གྱི་རྒྱལཔོ་དང་བློན་པོ་དམག་དཔོན་འདི་ཚུ་ཏེ་བསྟུན་གྲོས་རྐྱབ་པའི་གི་སྐབས་ལུ་ཨིན་སྨོ་ལགས། ད་ཨ་ནི་ནང་ལུ་ཤན་པ་གིས་གླུ་ཅིག་བཏང་། དེ་ལས་དེ་གི་ཤུལ་བདའ་སྟེ་གི་སྦེ་ཧོར་གྱི་དམག་དཔོན་ཐང་རྩེ་གཡུ་འབྲུག་ཟེར་མི་འདི་ཤན་པ་ཁོ་ར་དང་གཅིག་ཁར་ལུ་སྤུན་ཆ་ཨིན་ལགས། ཁོང་ཆ་ཁྱབ་ཨ་ནི་ཁོང་ཆ་ཁྱབ་ཨའི་དང་ཨ་པ་གཅིག་གི་སྤུན་ཆ་ཨིན་སྨ་རེ་ལགས། ཧོར་གྱི་དམག་དཔོན་ཡོད་ན་མེད་ན། ད་ཨ་ནི་ཁོ་གིས་ཐང་རྩེ་གཡུ་འབྲུག་ཟེར་མི་འདི་གིས་དེ་ལས་ཏེ་ཡར་ལོང་སྦེ་འབད་ཞིནམ་ཏེ་གླུ་ཅིག་བཏང་ཡི་ཟེར། ག་ར་གིས་ག་ནི་སླབ་མ་ཧུ་མ་ཁུ་སིམ་སི་སྦེ་སྡོདཔ་ད་ལུ་དེ་ལས་ཁོ་གིས་གླུ་ཅིག་བཏང་ཡི་ཟེར་ཁ་ཙ་ནཱ་བཞག་ཡི་པ་སྨོ་ཤིག་ལགས། ད་གླུ་ཐ་ལ་ཐ་ལ་ཐ་ལ་རེད། གླུ་ཨ་ལ་ལུ་ལ་ལང་ལིང་རེད་ཟེར་མས། ལྷ་མཁྱེན་པས་གཟིགས་དང་ཐུགས་རྗེས་བཟུང་ཟེར། སྐྱབས་པའི་གི་ལྷ་ཆ་ཁྱབ་ཀྱིས་མཁྱེན་ཞིན་ན་གཟིགས་ཞིན་ན་སྦེ་ཐུགས་རྗེ་གིས་བཟུང་གནང་ཟེར་སླབ་མས་ལགས། ལམ་སྣ་དྲོངས་ལ་དངོས་གྲུབ་སྩོལ་ཟེར། ད་ཁོ་ཡང་སྐྱེ་ས་འདི་ཧོར་ལུ་སྐྱེ་ས་ཅི་རུང་ར་ནང་ན་གི་སེམས་འདི་ཆོས་དང་མཐུན་པ་ཅིག་ཡོད་ནི་འདི་གིས་ཏེ་ཁོ་གིས་ནམ་ར་འབད་ས་ཅི་རུང་ར་གླུ་འདི་བཏངམ་ད་ལུ་ཨ་ནི་སྐྱབས་གནས་དཀོན་མཆོག་གསུམ་དང་ལྷ་དང་བླ་མ་འདི་ཚུ་ལུ་གསོལཝ་བཏབ་སྟེ་གི་སྦེ་ད་ཨ་ནི་སྦེ་ར་བཏངམ་ཨིན་མས་པ་ལགས། ད་དེ་ལས་ཁོ་གིས་སླབ་མས། ད་ང་བཅས་ར་གི་སྟོང་གསུམ་གྱི་སྟོང་ཆེན་པོ་ཟེར་སླབ་རུང་བཏུབ་པས་ལགས། འགྲོ་བ་རིགས་དྲུག་གི་སེམས་ཅན་ག་ར་གི་བློ་ཁ་འདི་ཆོས་ལ་འགྱུར་བཅུག་ཅིག་ཟེར་སླབ་མས། བློ་ཁ་ཆོས་ལ་འགྱུར། བློ་སེམས་ཆོས་དང་མཐུན་སྦེ་ཡར་སོང་པ་ཅིན་གཅིག་གིས་གཅིག་བསད་ནི་གཅིག་གིས་གཅིག་བརྡུང་ནི་འདི་སེམས་ཁ་ལུ་མ་པ་ལས་ར་མི་འོང་ཟེར་ཨིན་མས་པ་ལགས། གཅིག་གིས་གཅིག་ལུ་ཕན་བཏགས་མ་ཚུགས་པའི་གི་འོག་ལས་གནོད་པ་བཀལ་ནི་འདི་སེམས་ཁ་ལས་ར་མི་འོང་། ད་ཨ་ནི་འབད་ནི་འདི་གིས་ཁོ་དྲག་ང་ཞན་ཟེར། ང་དྲག་ཁོ་ཞན་ཟེར། ང་བ་ཁོ་དྲག་ཡར་སོང་གི་འདུག། ཨ་ནི་གཅིག་གིས་གཅིག་མར་དེ་ལས་ཏེ་རྡོ་བརྡབ་ནི་གི་རྩིས་འདི་ཨ་ནི་སེམས་ཁ་ལུ་བློ་སེམས་འདི་ཆོས་དང་མ་མཐུནམ་ད་མས་པ། ད་ཨ་ནི་འབད་ནི་འདི་གིས་ད་འགྲོ་བ་རིགས་དྲུག་གི་སེམས་ཅན་ག་ར་གི་བློ་སེམས་ཆོས་ལ་འགྱུར་བར་ཤོག་ཅིག་ཟེར་ད་ཨ་ནི་སྦེ་སྨོན་ལམ་བཏབ་ཨིན་པས། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་གླིང་གི་ས་ཆ་མཐོང་བ་ཀུན་སྨོན་ཟེར་མི་འདི་ནང་ཨིན་ཟེར་མས། གླིང་གི་ཆུ་རྨ་ཆུ་སྔོན་པོ་ཟེར་མི་འདི་གི་ཟུར་ཁ་ལུ་ཨིན་ཟེར་སླབ་མས་ལགས། ཕོ་ང་དྲག་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་དཔའ་གསར་ཐང་རྩེ་གཡུ་འབྲུག་ཟེར་མི་འདི་ང་ཨིན་སྨ་རེ་ཟེར་སླབ་མས། ད་ནཱ་ཉན་ད་ཟེར་མས། གསེར་ཁྲི་སྟེང་ལུ་བཞུགས་མི་གི་གསེར་ཁྲི་གི་གོང་མནོན་བཞུགས་མི་གི་གུར་དཀར་གནམ་གྱི་རྒྱལ་པོ་ཨ་ནི་བཞུགས་ནུག་ཟེར་སླབ་མས་ལགས། ད་དེ་གི་འོག་ལས་ཉིམ་དང་ཟླཝ་བཟུམ་སྦེ་ཏེ་ཉིམ་དང་ཟླཝ་ཁ་སྤྲོད་བཟུམ་སྦེ་བཞུགས་མི་གི་དེ་ལས་ཏེ་གུར་སེར་དང་གུར་ནག་གཉིས་ཏེ་བཞུགས་ཡོད་ཟེར་སླབ་མས། དེ་ལས་དེ་གི་འོག་ལས་དཔོན་ཧོར་གྱི་དཔོན་རྐངམ་སྨིན་དྲུག་བཟུམ་སྦེ། དེ་གི་འོག་ལས་དེ་ལས་བ་དུར་དང་ཤན་པ་ཏེ་སྐརམ་སྐར་ཚོགས་ནམ་མཁའ་གི་སྐརམ་བཞིན་བཟུམ་སྦེ་ཏེ་ག་ཅི་རུང་མཛེས་ཏོག་ཏོ་སྦེ་གཟི་བརྗིད་ཆེ་ཏོག་ཏོ་སྦེ་བྱིན་ཆགས་ཏོག་ཏོ་སྦེ་ནམ་མཁའ་སྟོང་པའི་སྦུག་ལུ་ཉིམ་དང་ཟླཝ་དེ་ལས་ཏེ་སྐར་མ་མ་འདྲཝ་མ་འདྲཝ་སྦེ་ཡོད་དོ་བཟུམ་སྦེ་ད་ལྟོ་ནཱ་ཧོར་གྱི་རྒྱལ་བློན་འབངས་མི་སེར་འདི་ཚུ་ག་ར་ད་ཨ་ནི་སྦེ་བཞུགས་ཡོད་ཟེར་སླབ་མས། ད་ཨ་ནི་སྦེ་བཞུགས་ཡོདཔ་ད་ལུ་ད་ང་གི་གླུ་འདི་ལུ་བཏང་མི་གི་གླུ་འདི་ལུ་གསན་ནི་གི་ཐུགས་བཞེད་ཡོད་པ་ཅིན་ཡ་ལྟག་ལས་བཞུགས་མི་ཆ་ཁྱབ་ཟེར་མས་ལགས། ལྟག་ལས་བཞུགས་མི་ཆ་ཁྱབ་ཡར་ལས་མར་ད་ཉན་ད་ཟེར་སླབ་མས། རི་གི་རྩེ་ལས་མར་ཉན་དོ་བཟུམ་སྦེ་ཉན་ད་ཟེར་སླབ་མས། འོག་ལས་ང་ར་ཆུ་མིག་གི་འོག་ལས་ཡོད་མི་ཆ་ཁྱབ་འདི་ཆུ་ཡི་འགྲམ་ལས་ཡར་ད་ཉན་དོ་བཟུམ་སྦེ་ཨ་ནི་སྦེ་ཉན་ད་ཟེར་སླབ་མས། ད་ང་བཅས་འགྱོད་པ་སྐྱེ་དགོཔ་མེད་ཟེར་སླབ་མས། ཁྱོད་ཀྱི་ལན་ལེབ་ཨིན་ལོ། ང་གི་ལན་ལེབ་ཨིན་ལོ། ཁྱོད་ཀྱིས་བཟོ་བཟོཝ་ཨིན་ལོ། ང་གིས་བཟོ་བཟོཝ་ཨིན་ལོ་ཟེར་ད་སླབ་དགོཔ་ཅིག་མིན་འདུག་ཟེར་མས། ང་བཅས་ར་གཅིག་གིས་གཅིག་ལུ་ད་ངས་ཁ་ཕུད་དེ་སྦེ་སྡོད་དགོཔ་ཅིག་མིན་འདུག་ཟེར་མས། ད་དུས་ཅི་གི་གནམ་ལོ་འདི་ཤརཝ་ལས་འགོ་བཙུགས་ཏེ་གི་སྦེ་ཧོར་དང་གླིང་གི་བར་ན་ཀོ་ལུ་ཨ་ནི་བཟུམ་མའི་གི་འཐབ་རྩོད་དམག་བྱུང་མི་འདི་འགྱོད་པའི་གི་རྩ་བ་འདི་ག་ཅི་ལུ་ཐུགཔ་སྨོ་ཟེར་བ་ཅིན་ང་བཅས་ར་གི་ལས་ལུ་ཐུགཔ་ཨིན་པས་ཟེར། ཨ་ནི་འབད་ནི་འདི་གིས་ཏེ་ལས་འདི་ལུ་འགྱོད་པ་སྐྱེས་ཏེ་གི་སྦེ་དེ་ལུ་འབད་བ་གིས་ག་གིས་གྱོང་མི་ཐེག་ཟེར་མས། ལས་འདི་ལུ་ཧེ་ད་ཚུད། དེ་སྦེ་འབད་དགོ་མི་འདི་ང་བཅས་ར་ག་ར་ལས་ལས་བརྟེན་ཏེ་བྱུངམ་ཨིན་པས་ཟེར་སླབ་མས་ལགས། ད་ཁོ་གིས་དཔེ་ཅིག་བཞག་སླབ་ཨིན་པས། དཔེ་སླབ་མས་ལགས། མེ་ཏོག་ཡར་ལུ་གནམ་བྱཱར་ལུ་ཤར་མི་ཡོད་ཟེར་མས། མེ་ཏོག་ཡར་ལུ་གནམ་དགུན་ལུ་ཤར་མི་ཡོད་ཟེར་མས། མེ་ཏོག་ཡར་ལུ་གནམ་སོ་ཁ་ལུ་ཤར་མི་ཡོད་ཟེར་སླབ་མས། ད་ཨ་ནི་སྦེ་འབདཝ་ད་ལུ་ནམ་ཟླ་དཔྱིད་ཀ་ང་བཅས་འབད་བ་ཅིན་སོ་ཁ་ཨིན་མས་ལགས། ཨ་ནི་གི་ནམ་ཟླ་སོ་ཁ་ལུ་ཤར་མི་གི་མེ་ཏོག་ཆ་ཁྱབ་འདི་གནམ་བྱཱར་ནཱ་ཏེ་རྩྭ་འདི་ཚུ་ཧོ་རུ་རུ་ཐལ། དེ་ལས་ཏེ་ཆརཔ་འདི་ཚུ་བབས། ཨ་ནི་སྦེ་ངང་ལས་ཁོ་ཡལ་འགྱོ་ཡི་ཟེར་སླབ་མས། ཨ་ནི་མེ་ཏོག་འདི་གིས་ཆརཔ་ཟེར་མི་འདི་མིག་གིས་ར་མི་མཐོང་ཟེར་སླབ་མས། ད་ཨ་ནི་ག་ཅི་གི་སྐྱོན་སྨོ་ཟེརཝ་ད་ལུ་དེ་ལས་ཏེ་རུང་ནམ་ཟླ་དུས་ཀྱི་སྐྱོན་མེན་མས་ཟེར་སླབ་མས། ཏེ་མེ་ཏོག་འདི་ཁོ་ར་ལུ་འགྱོད་པ་མིན་འདུག་ཟེར་སླབ་མས། ང་ཆརཔ་མ་མཐོང་། རྩྭ་ཧོ་རུ་རུ་སྦེ་མིག་གིས་མ་མཐོང་ཟེར་མེ་ཏོག་འདི་ལུ་འགྱོད་པ་མེད། གནམ་དེ་ལས་ཏེ་ནམ་ཟླ་དུས་ཀྱི་སྐྱོན་ཡང་མེན་ཟེར་སླབ་མས་ལགས། དེ་ལས་དེ་བཟུམ་སྦེ་གནམ་བྱཱར་ལུ་སྐྱེ་མི་གི་ཨ་ནི་མེ་ཏོག་འདི་གནམ་བྱཱར་གྱི་དུས་ཚོད་འཛོམས་ནཱ་ཏེ་ར་ཏེ་ཆརཔ་དང་དུས་ཚོད་འཛོམས་པའི་སྒང་ལས་ཁོ་ཡལ་འགྱོ་ཡི་ཟེར་སླབ་མས་ལགས། ད་དེ་བཟུམ་སྦེ་ མེ་ཏོག་འདི་གི་དྲོད་ཟེར་མི་འདི་དེ་སྦེ་མཐོང་དགོ་པའི་གི་དོན་མེད་ཟེར་སླབ་མས། ད་དེ་ཚུ་རང་རང་སོ་སོ་གི་ག་ལུ་འགྱོད་པ་མེད། ག་གིས་སྐྱོན་མེད་ཟེར་སླབ་མས། རང་རང་སོ་སོ་གི་རུང་རང་བཞིན་ཨིན་ཟེར་སླབ་མས། དེ་བཟུམ་སྦེ་ནཱ་ལས་མར་དཔེ་ལེ་ཤ་འདུག་ལགས། ཧོར་གྱི་དམག་གླིང་ལུ་འོང་། གླིང་ལུ་ཨ་ནི་སྦེ་འབད་དགོ་མི་འདི་ཧོར་ལུ་འགྱོད་པ་སྐྱེ་དགོ་མེད། ཁྱོད་ཀྱི་སྐྱོན་ཨིན་ངེ་གི་སྐྱོན་ཨིན་ཟེར་དེ་སྦེ་སླབ་དགོ་མེད་ཟེར་སླབ་མས། ད་ཧོར་གྱི་དམག་གླིང་ལུ་འོང་ཞིནམ་ལས་ད་ཧོར་གྱི་དམག་དཔོན་དྲག་ཤོས་དྲག་ཤོས་འདི་ཚུ་ད་ཨ་ནི་སྦེ་ལེ་ཤ་ཅིག་ར་ཏེ་གླིང་གི་ལག་པར་ལུ་ཤི་དོ་ཟེར་སླབ་མས་ལགས། དེ་ལས་ཏེ་ག་དེ་སྦེ་འབད་ཟེར་ཅི་རུང་ར་གཏའ་མ་ཚུ་རྩ་ལས་ར་ཐོབ་མ་ཚུགས་ཟེར་མས། ཧོར་ལས་ད་ཏེ་ཁོང་གི་ཨ་ཁུ་སྤྱི་དཔོན་གྱི་སྲས་སྣང་ངུ་གཡུ་སྟག་ཨ་ནི་གི་དག་པ་ཅིག་མ་གཏོགས་ཅིག་ལུ་གཞན་དང་གཞན་ལུ་འགྱོ་བཏུབ་བཟུམ་སྦེ་གླིང་ལས་གཏའ་མ་ཅིག་རྩ་དང་སྤུ་ལས་ར་ཚུར་ལེན་མ་ཚུགས་ཟེར་མས། ཨ་ནི་འདི་ག་གི་སྐྱོན་མེན་ཟེར་སླབ་མས། ང་བཅས་ར་ཆ་ཁྱབ་ཀྱི་ཚེ་ཧེ་མ་གི་ལས་ཀྱི་བཀོད་པ་ཨིན་པས་ཟེར་སླབ་མས། ཐབས་ར་མེད་ཟེར་སླབ་མས། དེ་འབད་ནི་འདི་གིས་འགྱོ་མ་བཏུབ་ཟེར་ཨ་ནི་སྦེ་ཤི་སོ་ཡི་ཟེར་འགྱོད་པ་སྐྱེ་སྟེ་གི་སྦེ་སྡོད་དགོཔ་ཅིག་མེད་ཟེར་སླབ་མས། ང་བཅས་ཧོར་ལུ་དེ་བཟུམ་མའི་གི་འགྱོད་པ་སྐྱེ་དགོཔ་ར་མེད། ག་ར་ཚེ་ཧེ་མ་གི་ལས་མས། དེ་ལས་ག་གིས་བྱུང་མི་ཐེག་ཟེར་སླབ་མས། ད་དེ་བཟུམ་སྦེ་དོ་རུང་གནམ་དགུན་ལུ་ཤར་ཡི་གི་མེ་ཏོག་ཨ་ནི་འདི་ཚུ་གི་ལོ་རྒྱུས་ཀྱི་དཔེ་བཞག་སྟེ་གི་སྦེ་ད་ནཱ་ལས་ཕར་རིམ་པ་བཞིན་དུ་གི་སྦེ་ཏེ་ལེ་ཤ་ཅིག་ར་བཤད་འདུག་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ད་འགྱོད་པ་སྐྱེ་དགོཔ་མིན་འདུག། རང་རང་སོ་སོ་གི་ལས་ཀྱི་བཀོད་པ་ཨིན་པས་ཟེར་སླབ་མས། ད་ག་ར་དཔེ་བཀོད་རུང་བཀོད་དོན་དག་ཨ་ནི་ར་ཨིན་མས་ལགས། ད་ནཱ་ཉན་ད་ཟེར་སླབ་མས། དོན་དག་ངོ་མ་འདི་ཁྱོད་རྒྱལ་པོ་ཧོར་གྱི་རྒྱལཔོ་གསུམ་གྱིས་གཙོས་པའི་གི་ཁྱོད་ཤན་པ་དང་བ་དུར་ཆ་ཁྱབ་ནཱ་ཉན་ད་ཟེར་སླབ་མས། ད་གི་རྒྱལ་པོའི་གི་བཀའ་དང་རི་གཟར་འབབ་ཆུ་ཟེར་མི་འདི་ཨིན་མས་སྨོ་ལགས། དེ་ལས་ཏེ་རྒྱལ་པོའི་གི་ཕྱག་བཞེས་དང་གནམ་ལས་བབས་པའི་གི་ཐོག་འདི་དང་གཅིག་ཨིན་ཟེར་སླབ་མས། ཡར་ལོག་པ་མི་སྲིད་ཟེར་མས། དེ་འབད་ནི་འདི་གིས་རྒྱལ་པོའི་གི་དམག་འདི་མ་དྲངས་མ་ཤེས་ཟེར་སླབ་མས། དམག་འདི་མ་དྲངས་པ་ཅིན་དམག་འདི་འགོ་མ་བཙུགས་པ་ཅིན་ཧེ་མ་ལས་ར་མ་བཙུགས་པར་བཞག་དགོ་ཟེར་སླབ་མས་ལགས། ད་འདི་འགོ་བཙུགས་དགོཔ་བཙུགས་ས་ཨིན་ཟེར་སླབ་མས། ད་ཨིན་རུང་ར་ཤན་པ་གིས་སླབ་མི་འདི་བདེན་ཟེར་སླབ་མས། ཤན་པ་རྨེ་རུ་རྩེ་ཁྱོད་སླབ་མི་འདི་ཁྱོད་ཀྱིས་སླབ་མི་འདི་ལུ་འཛོལ་བ་མིན་འདུག་ཟེར་སླབ་མས། ཁྱོད་ཀྱིས་མནོ་བསམ་ནན་ཏན་སྦེ་བཏང་རྒྱ་ཕུལ་ལེགས་ཤོམ་སྦེ་མཐོང་སྟེ་གི་སྦེ་སླབ་སླབ་པའི་གི་བློ་ཨིན་ཟེར་སླབ་མས། ཁྱོད་ཀྱི་འདི་ལུ་བདེན་ར་བདེན། ཁྱོད་ལུ་རྫུན་པ་མེད་ཟེར་སླབ་མས། ད་ང་བཅས་ར་ཆ་ཁྱབ་ཀྱིས་དེ་སྦེ་འབད་དགོ་མི་འདི་དཔྱལ་བ་ལུ་བྲིས་གྲུབ་པའི་གི་རི་མོ་བཟུམ་ཅིག་ཨིན་ཟེར་སླབ་མས་ལགས། དཔྱལ་བ་ལུ་གི་བྲིས་མི་གི་རི་མོ་འདི་ཚུ་ག་དེམ་ཅིག་ཐོན་འོངམ་བཞིན་དུ་ར་དེ་བཟུམ་ཅིག་ར་མིག་གིས་མཐོང་མི་ཨིན་ཟེར་སླབ་མས། དེ་དང་འཁྲིལ་ཏེ་ར་འགྱོ་དགོ། དཔྱལ་བ་བྲིས་གྲུབ་ཀྱི་རི་མོ་འདི་ཏེ་ག་གིས་བསུབ་མི་ཚུགས་ཟེར་མས། ད་ཨ་ནི་འབད་ནི་འདི་གིས་དང་པ་ཟེརཝ་ད་ལུ་རྒྱལཔོ་གི་ཕྱག་བཞེས་སྤྲིན་འོང་། རྒྱལཔོ་གིས་འགོ་བཙུགས་བཙུགས་པའི་གི་དམག་ཨིན། དེ་འབད་ནི་འདི་གིས་ད་དམག་ལུ་འགྱོ་ཡི་ལོ། བྱོག་འགྱོ་ཡི་ལོ། ག་ཅི་ལོ་ཟེར་མི་ཚུ་ཨ་ལུ་གི་བློ་ཨིན་མས། རྒོད་རོ་གི་བློ་ཨིན་མས། དེ་འདི་རྩ་དང་སྤུ་ལས་ར་མེན་ཟེར་མས། དེ་འདི་ཚགས་ཁར་ར་མི་ཚུད་ཟེར་སླབ་མས་ལགས། བྱོག་འགྱོ་འགྱོ་བ་གིས་རྩ་དང་སྤུ་ལས་ར་ཐུབ་ར་མི་ཚུགས་ཟེར་སླབ་མས་ལགས། ད་དཔེ་བཞག་མས་ལགས། ཨ་ནི་རྒྱ་ཚ་གིས་ཤར་རྒྱ་ནག་ཡུལ་ལུ་དེ་ལུ་གོ་སྟེ་གི་སྦེ་དེ་ལས་ངོ་ཚ་ཡི་ཟེར་སླབ་མས། ཁྱིམ་མཚེས་རྒྱལ་ཁབ་གཞན་གྱིས་གོ་རུང་ངོ་ཚ་འོང་ཟེར་སླབ་མས། ད་དཔའ་བོ་རྒྱ་ཚ་ཞལ་དཀར་ལུ་ད་ལྟོ་འདྲོག་དགོཔ་མིན་འདུག་ཟེར་སླབ་མས། ཨ་ནི་བཟུམ་སྦེ་རྒྱ་ཚ་བཟུམ་སྦེ་སྟོབས་ཆེན་གྱི་རྒྱ་ཚ་ལྷ་བུ་དཀར་ཆེན་གསུམ་ཟེར་ཡོད་ཟེར་མས། རྒྱ་ནག་རྒྱལ་པོའི་ཚ་བོ་ཨིན་པ་འདྲ་འདྲ་ཨིན་ཟེར་སླབ་མས། ཨ་ནི་གི་གྲལ་ཁ་ལས་ནམ་ཅིག་གི་ཚེ་གཅིག་ཤོར་ནི་འདི་གཅིག་རོགས་ཀྱི་ལག་པར་ཤི་ནི་འདི་ཐེར་བ་རེ་ཐོན་ར་ཐོན་འོང་ཟེར་མས། དེ་བཟུམ་སྦེ་རྟ་ལུ་རྒྱ་ནག་རྒྱལ་པོའི་གི་རྟ་གི་རྒྱུད་པ་རྟ་བྱ་བརྒྱ་རྨ་བྱ་ཆུ་བྱ་གསུམ་ཨ་ནི་སྦེ་ཡོད་ཟེར་སླབ་མས། རྟ་བྱ་རྟ་ཨིན་པ་འདྲ་འདྲ་ལུ་དེ་ལས་རྨ་བྱ་གི་ཐུར་འདི་ཉིནམ་གཅིག་ལག་པ་ལས་ཤོར་ནི་གི་རྟ་གི་ཐིའུ་ཉིནམ་གཅིག་ལག་པ་ལས་ཤོར་ནི་གི་འདི་སྲིད་ར་སྲིད་ཟེར་སླབ་མས། དེ་བཟུམ་སྦེ་ལག་པར་ཤི་ནི་གི་གྱི་ཅུང་འབད་ཟེར་ཅི་རུང་ར་གྲི་ཡ་ཟི་ཡུ་ཟི་གུ་ཟི་གུ་ཟི་ཟེར་གསུམ་ཡོད་ཟེར་མས། ཨ་ནི་གི་འདི་ཚུ་བྱ་གྲི་ཨིན་པ་འདྲ་འདྲ་ལུ་ཡ་ཟི་ལས་ཅིག་ཤོར་ནི་ཨིན་ཟེར་ལས་ཡ་ཟི་ལག་པར་ཤོར་མི་གི་ཤི་མི་གི་གྱི་ཅུང་འདི་ནམ་ཅིག་གི་ཚེ་ཉིནམ་གཅིག་ཤོར་ནི་གི་དེ་གི་ང་ཟེར་དེ་གི་ནུས་པ་རྫོགས་ནི་གི་ཡོད་ཟེར་སླབ་མས། དེ་འབད་ནི་འདི་གིས་ཁོ་དཔའ་བོ་རྒྱ་ཚ་རྒོད་པ་དེམ་ཅིག་ཡོད་ཟེར་ཅི་རུང་ར་ཕོ་རྒོད་པོ་དེ་ཙམ་ཅིག་ཡོད་ཟེར་ཅི་རུང་ར་དེ་ལུ་འདྲོག་དགོཔ་མེད་ཟེར་སླབ་མས། དེ་ར་མ་ཚད་ཁོ་དཔའ་བོ་རྒྱ་ཚ་ཞལ་དཀར་འདི་ཁོ་དཔའ་བོ་ཨིན་པས། སྟོབས་ཤུགས་ནུས་པ་བསམ་གྱིས་མི་ཁྱབ་པ་འདུག་ཟེར་མས། དེ་འབདཝ་ད་ལུ་ཁོ་མི་བླུན་པོ་མི་ཨུ་ཚུགས་ཅན་ཅིག་ཨིན་པས་ཟེར་སླབ་མས། མཚམས་ཚོད་མ་ཤེས་པའི་མི་ཅིག་ཨིན་པས། ཨ་ནི་འབད་ནི་འདི་གིས་ནམ་ཅིག་གི་ཚེ་ཁོ་གིས་ཁོ་མཚམས་ཚོད་མི་ཤེས་པས། ཨ་ནི་འབད་ནི་འདི་གིས་ཁོ་གིས་ཨ་ནི་གི་ང་བཅས་བཟུམ་ཅིག་འབད་བ་ཅིན་ད་བློ་ཕམ་དགོཔ་དེ་ལས་ཏེ་ཁྲེལ་དགོད་ཟེར་སླབ་པ་ཅིན་བློ་ཕམ་དགོཔ་ཅིག་དང་སྟབས་མ་བདེཝ་ཅིག་ནམ་ཅིག་གི་ཚེ་ཁོང་གིས་གླིང་ལུ་བཞག་ར་བཞག་འོང་ཟེར། ཨ་ནི་འབད་ནི་འདི་གིས་ང་བཅས་དེ་ཚུན་ཚོད་བློ་འཚབ་འཚུབ་སྦེ་འདྲོག་དགོཔ་ཅིག་རྩ་དང་སྤུ་ལས་ར་མིན་འདུག་ཟེར་སླབ་མས་ལགས། ད་འདི་མེན་པར་སྦེ་ང་བཅས་བྱོག་འགྱོ་སྟེ་གི་སྦེ་ ནཱ་ལྷོད་ནཱ་ཏེ་ར་ཏེ་འབད་རནམ་ད་ལུ་དོ་རུང་ལོག་སྟེ་གི་སྦེ་བྱོག་འགྱོ་ཡི་ཟེར་བ་ཅིན་གླིང་གི་དཔའ་བརྟུལ་འདི་ཚུ་གི་གདོང་ཁ་འདི་ཕར་བཞག་ཟེར་སླབ་མས། ང་བཅས་གླིང་གི་བུམོ་སེང་ལྕམ་འབྲུག་མོ་གིས་གཙོས་པའི་གི་འདི་ཚུ་གི་གདོང་ཁ་ཡང་ང་བཅས་ངོ་ཚ་ཡང་མེན་ན་ཟེར་སླབ་མས། ང་བཅས་ཧོར་གྱི་དམག་མེནམ་ཨིནམ་བཟུམ་སྟོབས་ཤུགས་ནུས་པ་བསམ་གྱིས་མི་ཁྱབ་པ་ཨ་ནི་སྦེ་ཡོད་ཟེར་མི་འདི་ད་གླིང་གི་དཔའ་བརྟུལ་འདི་ཚུ་གདོང་ཁ་འདི་ངོ་ཚ་ནི་ཕར་བཞག། བྱོག་ཡར་སོང་པ་ཅིན་ལོག་ཡར་སོང་པ་ཅིན་སེང་ལྕམ་འབྲུག་མོ་གི་གདོང་ཁ་ལས་ངོ་ཚ་བའི་གཞི་ར་ཨིན་པས་ཟེར་སླབ་མས། མི་འདི་ཚུ་གི་རྒྱབ་ཁ་ལས་གནམ་མེད་ས་མེད་ཁ་ཆག་སྒོ་མེ་ཕུང་སྟེ་ཕུང་། ང་འདི་བྱོག་འགྱོ་མི་བདེ་བ་འདི་ཨ་ནི་གི་ཆག་སྒོ་འདི་འདུ་ཤེས་ཀྱི་ཏོ། ཨ་ནི་འདི་ང་ཚ་གྱང་ལང་ཤོར་ཏེ་ར་ཨ་ནི་ཨིན་ཟེར་མས། དེ་འབད་ནི་འདི་གིས་ང་དམག་ངེ་གི་ཁ་ཐུག་ལས་འབད་བ་ཅིན་དམག་ལོག་སྟེ་གི་སྦེ་ཧོར་ལུ་འགྱོ་ནི་ཟེར་མི་འདི་རྩ་དང་སྤུ་ལས་ར་གནས་གཞི་མི་འགྲིག་ཟེར། ད་ག་དེ་སྦེ་འབད་ནི་སྨོ་ཟེར་བ་ཅིན་ངེ་ཁ་ཐུག་ལས་བཟུམ་ཅིག་འབད་བ་ཅིན་ད་ཧོར་གྱི་དམག་གི་སྦུག་ལས་རྒྱལ་སྲས་རྣམ་གསུམ་ཟེར་ཡོད་དོ་མས། ད་གུར་དཀར་གྱི་སྲས་དེ་ལས་གུར་ནག་གུར་སེར་གྱི་སྲས་ཨ་ནི་བཟུམ་སྦེ་ཡོད་དོ་མས། ཨ་ནི་ཉིནམ་ནངས་པ་ཟེར་འགོ་བཙུགས་ཏེ་གི་སྦེ་རྒྱལ་སྲས་རྣམ་གསུམ་གྱིས་གཙོས་པའི་གི་ཤན་པ་དང་ཏེ་བ་དུར་དེ་ལས་ཏེ་དྲག་ཁྲམ་མདའ་པ་ཅིག། དེ་ལས་དེ་གི་དེ་ལས་ཏེ་དམག་ཁྲི་སྐོར་ཆ་ཅིག་འཁྱིད་ཞིནམ་ལས་དེ་ལས་ཏེ་ཧོར་གྱི་གཡུས་ཁ་ལུ་སོང་ཟེར། ད་ཨ་ནི་ཧོར་གྱི་བླམ་ཡོད་ན་མེད་ན་ཡོད་དོ་མས། བླམ་གནམ་མེད་ས་མེད་མངོན་ཤེས་མཁྱེན། དེ་ལས་ཏེ་དམག་དང་ཨ་ནི་ཚུ་ནང་ལུ་གནམ་མེད་ས་མེད་ཐབས་ཇུས་མཁས་དྲགས། ཨ་ནི་བཟུམ་གྱི་བླམ་ཡ་མའི་བླ་མ་གུ་རུ་ཟེར་མི་ཅིག་ཡོད་ཟེར། ཨ་ནི་ཁོ་མི་བརྒྱ་ཤི་སྟོང་བླངས་ཤེས་ཟེར། ཁོ་གིས་ཤི་སོང་རུང་ད་ར་ཏེ་རང་གི་ཚེ་གི་མ་མཐུན་མ་ཤེས། ཚེ་གི་མེན་པར་ཨ་ནི་བཟུམ་སྦེ་དམག་ནང་རོགས་ཀྱིས་བསད་བསདཔ་དེ་ལས་ཏེ་རྐྱེན་གྱིས་སྦེ་ཨ་ནི་བཟུམ་ཡར་སོང་ཟེར་ཅི་རུང་ར་ཁོ་ཤི་སོང་པའི་དུས་ཚོད་ཡར་འོང་ཚུགསཔ། ཨ་ནི་བཟུམ་གྱི་ནུས་པ་འདི་དེ་ལས་ཁོ་ལུ་ཡོད་ཟེར། ད་ཁོ་སྨན་ལུ་ཡང་གནམ་མེད་ས་མེད་མཁས་དྲགས། ནུས་པ་བསམ་གྱིས་མི་ཁྱབ་པ་སྦེ་ཤི་མི་འདི་ཚུ་ཡར་འོང་ཚུགས་ཟེར་མི་གི་ད་ཨ་ནི་སྦེ་ཤི་ཟེར་མི་གི་ལོ་རྒྱུས་འདི་ཧོར་གྱི་རྒྱལ་ཁབ་ནང་ལུ་ནམ་མཁའ་ལས་གྲགས་པའི་གི་འབྲུག་བཟུམ་སྦེ་གནམ་མེད་ས་མེད་ཨ་ནི་སྦེ་གཏམ་ཨ་ནི་སྦེ་གྲགས་ཏེ་ཡོད་ཟེར་སླབ་མས། ད་དེ་སྦེ་ཨིན་པ་ཅིན་ད་རིས་ཧོར་གྱི་རྒྱལཔོ་གི་དེ་ལས་ཏེ་ཇུས་འགྱོ་སྒོ་ཧོར་གྱི་རྒྱལ་པོའི་གི་འཆར་གཞི་ཨ་ནི་བཟུམ་ཅིག་ནང་གཏོགས་སྡོདཔ་ད་ལུ་ཁོ་བླམ་ཆོསཔ་གིས་མ་ཕན་པ་ཅིན་འབྲུག་འུར་སྒྲ་ཆེ་སྟོང་སྒྲ་ཨིན་ཟེར་སླབ་མས། ཡོད་ཟེར་བ་མི་བཏུབ། ནུས་པ་སྟོན་དགོ་ཟེར་སླབ་མས། ཨ་ནི་འབད་ནི་འདི་གིས་ད་རིས་ཁག་ཆེ་ཡི་ཟེར་སླབ་མས། ཏེ་དེ་མེན་པ་ཅིན་ད་རིས་དགོཔ་ད་ལུ་ཁོ་ང་མི་ཁོམ་ལོ། ང་བླམ་ཆོསཔ་དམག་ནང་ལུ་འོས་འབབ་མེད་ལོ། དམག་གི་གྲལ་ཁར་བླམ་ཆོསཔ་གིས་སྡོད་དོ་མི་འབད་ལོ་ཟེར་ཨ་ནི་རྒྱལ་ཁབ་ལུ་ཁག་ཆེཝ་ད་ལུ་དེ་ནང་ཨ་ནི་སྦེ་སྡོད་ད་པ་ཅིན་ང་བཅས་ཆ་ཁྱབ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཁོ་མགུ་ལུ་བཀལ་ཏེ་གི་སྦེ་ཁོ་ལུ་དད་པ་ཁོ་ལུ་ཕྱག་འཚལ་མཆོད་པ་ཕུལ་སྦེ་སྡོད་མི་འདི་ཚུ་དོན་དག་ག་ནི་ཡང་མིན་འདུག་ཟེར་མས། དེ་འབད་ནི་འདི་གིས་ཁོ་ནཱ་ལུ་ད་རིས་དམག་ནང་ལུ་མ་བྱོན་པར་ཀ་མེད་ཐབས་ར་མེད། ཁོ་ཨིན་ཅི་མིན་ཅི་བླམ་འདི་གདན་དྲངས་ཏེ་གི་སྦེ་ནཱ་ལུ་ང་བཅས་ཀྱི་དམག་སྒར་ནང་ལུ་འཁྱིད་ཤོག་ཟེར་ཅིག་ཨ་ནི་སླབ་ཨིན་ཟེར་མས། ད་དེ་ལས་ང་བཅས་ཀྱིས་ག་དེ་སྦེ་འབད་ས་ཅི་རུང་ར་གླིང་གི་དཔའ་བརྟུལ་འདི་ལུ་འགྱོ་མ་བཏུབ་མི་འདི་ག་ཅི་སྨོ་ཟེར་བ་ཅིན་གཅིག་ང་བཅས་ར་གི་ལྷ་ཨ་ནི་ལེགས་ཤོམ་སྦེ་མཆོད་མ་ཚུགས་ནི་འདི་གིས་ཆོས་སྐྱོང་སྲུང་མ་ང་ཆོས་སྐྱོང་སྲུང་མ་ཟེར་མི་སླབ་པས། ང་བཅས་ར་གི་ལྷ་དང་ང་བཅས་ར་གི་དགྲ་ལྷ་ཨ་ནི་འདི་ཚུ་ལུ་ང་བཅས་ཀྱིས་ཁོང་གི་བཞུགས་ས་ལེགས་ཤོམ་སྦེ་བཟོ། ཁོང་དགྲ་ལྷ་ཆགས་པའི་གི་རྟེན་འདི་ཚུ་ལེགས་ཤོམ་སྦེ་བཙུགས་མ་ཚུགས་པར་ད་ཨ་ནི་འབད་ནི་འདི་གིས་གླིང་གི་ཆོས་སྐྱོང་སྲུང་མ་འདི་ཚུ་གིས་གླིང་གི་དཔའ་བརྟུལ་འདི་ཚུ་ལུ་རྒྱབ་མཛད་དོ་བཟུམ་སྦེ་ང་བཅས་ར་གི་དགྲ་ལྷ་དང་ང་བཅས་ཀྱི་ལྷ་འདི་ཚུ་གིས་ང་བཅས་ལུ་ད་ཨ་ནི་རྒྱབ་མཛད་མ་ཚུགས་མི་འདི་ཁོང་ཆོས་སྐྱོང་འདི་ཚུ་འཁོར་སའི་གི་རྟེན་ཆོས་སྐྱོང་འདི་ཚུ་ཐུགས་མཉེས་པའི་གི་རྟེན་དེ་ལས་ཏེ་ཁོང་རའི་གི་ང་བཅས་བཟུམ་ཅིག་འབད་བ་ཅིན་ཕོ་བྲང་བཙན་མཁར་དགྲ་ལྷ་གི་བཞུགས་སའི་གི་ས་གོ་འདི་ཚུ་ལེགས་ཤོམ་སྦེ་ཁོང་ཐུགས་མཉེས་དོ་བཟོ་མ་ཚུགས་ནི་འདི་གིས་ཨིན་པས་ཟེར། ད་ཨ་ནི་འབད་ནི་འདི་གིས་ད་ཧོར་གྱི་དགྲ་ལྷ་གི་གཙོ་བོ་འདི་ཐེ་ར་དཀར་ནག་ཁྲ་གསུམ་ཟེར་མི་འདི་ཨིན་ཟེར། ད་ཨ་ནི་ཁོང་བཞུགས་པའི་གི་རྟེན་འདི་ཏེ་རྟེན་བཅའ་ས་གི་གཞི་འདི་རུང་ཁོང་རའི་གི་བླ་རྡོ་བཟུམ་སྦེ་ང་བཅས་ར་འབད་བ་ཅིན་ད་ཏེ་མགོན་ཁང་བཟུམ་སྦེ་མགོན་ཁང་གི་ནང་ན་ལུ་དེ་ལས་ཏེ་ཡེ་ཤེས་མགོན་པོ་འདི་ཚུ་ལེགས་ཤོམ་སྦེ་ཆོས་སྐྱོང་འདི་ཚུ་བཞུགས་ནི་ཚུ་གི་དོན་དག་ལུ་ཏེ་མགོན་ཁང་གི་ནང་ན་ལུ་གནམ་མེད་ས་མེད་ཁོང་བཞུགས་ས་ལུ་ཏེ་མ་འདྲཝ་མ་འདྲཝ་སྦེ་འདྲོག་སི་སི་བཟོ་དགོ་པའི་ལེ་ཤ་བཟོ་བའི་ཨ་ནི་བཞུགས་པ་ཅིན་ཁོང་ཨ་ནི་ལུ་ཐུགས་མཉེས་ཏེ་གི་སྦེ་ཏེ་བཞུགསཔ་ཨིན་པས། དཔེར་ན་བདེ་ཆེན་ཕུག་བཟུམ་སྦེ་དགེ་བསྙེན་ཇག་པ་མེ་ལེན་འདི་བཞུགས་དགོ་པ་ཅིན་ཁོ་བཞུགས་སའི་གི་གནས་ཁང་འདི་ག་ཅི་བཟུམ་ཅིག་དགོཔ་སྨོ། ཨ་ནི་བཟུམ་སྦེ་ང་བཅས་ཀྱི་ནང་ན་ལུ་ཡང་ཟེར་སླབ་མས་ལགས། ཧོར་གྱི་ནང་ན་ལུ་ཡང་ཨ་ནི་ཧོར་གྱི་ལྷ་ཡོད་ན་མེད་ན་ཁོང་གསུམ་འདི་ཨིན་ཟེར་སོང་བའི་གི་ཨ་ནི་ཁོང་གསུམ་འདི་བཞུགས་སའི་གི་རྟེན་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་བཟོ་མ་ཚུགས་ནི་འདི་ཨིན་པས་ཟེར། ད་ཨ་ནི་ཁོང་ཆགས་པའི་གི་རྟེན་འདི་ལྕགས་ནག་དམ་པའི་མགུ་དྲིལ་ཟེར་མི་གི་རྟེན་ཅིག་ཡོད་དོ་མས། ཨ་ནི་ཨིན་པས། ཨ་ནི་འདི་ཧོར་ལས་མར་ཞུ་ཞིན་ན་ཧོར་ལས་མར་ཞུ་ཞིན་ན་སྦེ་ཨ་ནི་བླམ་དང་གཅིག་ཁར་སྦེ་དེ་ལས་ཏེ་ནཱ་འབག་ཤོག་ཟེར། ད་ཨ་ནི་འབད་བ་ཅིན་ཏེ་ཁོང་གིས་ནཱ་ཁོག་ཏུ་སྡོད་འོང་ཟེར། ད་ཨ་ནི་འདི་ཚུ་གི་དཔེ་འདི་ག་ཅི་སྨོ། ད་སོ་འདི་བསོད་ནམས་ཟེར་མི་རང་རང་སོ་སོ་གི་ས་གོ་ནང་ཡོད་མི་གི་རྟེན་འགངས་ཅན། དེ་ལས་ཨ་ནི་འདི་ཚུ་དེ་ལས་ཏེ་གཞན་ཁ་གི་ས་གོ་ནང་བསྐྱལ། ཏེ་དེ་སྦེ་འབད་སྒང་ལས་རང་གི་རྒྱལ་ཁབ་ཀྱི་གཡང་འདི་ཚུ་ཉམས། བཅུད་འདི་ཚུ་ཉམས་པའི་སྒང་ལས་ཏེ་རྒྱལ་ཁབ་ནང་ལུ་དེ་ལས་ཏེ་ད་ཨ་ནི་བཟུམ་གྱི་སྟབས་མ་བདེཝ་ནད་ཡམས་མུ་གེ་དེ་ལས་ཆོས་སྐྱོང་འདི་ཚུ་འཁྲུགས་སྦེ་འབད་སྒང་ལས་དེ་ལས་སྟབས་མ་བདེཝ་ལེ་ཤ་ཐོན་མི་འདི་ཨ་ནི་མས། ཏེ་ཨ་ནི་འབད་ནི་འདི་གིས་ང་བཅས་ར་ནཱ་བཟུམ་ཅིག་འབད་ཟེར་ཅི་རུང་ར་རྒྱལ་ཁབ་ཀྱི་ནང་དོན་ཡོད་ན་མེད་ན་འདི་ཚུ་རོགས་ལུ་བཙོང་། གནས་སྐབས་ཀྱི་ཏི་རུ་བཟུམ་ཅིག་ལུ་མནོ་བསམ་བཏང་པ་ཅིན་ཁྲལ་ལོ་གཅིག་དང་གཉིས་འདི་ཕྱུགཔོ་འགྱོ་དོ་བཟུམ་སྦེ་མནོ་བསམ་བཏང་སྦེ་སྡོད་འོང་། ཡུདཔ་ཅིག་ཁ་ལས་དེ་ལས་བརྟེན་ཏེ་རུང་རྒྱལ་ཁབ་ནང་ཡང་སྟབས་མ་བདེཝ་ཐོན། རང་གི་བཟའ་ཚང་ནང་ཡང་དེ་གིས་དེ་ལས་ཏེ་རང་གི་སྐབས་ལུ་སྟབས་བདེ་ཏོག་ཏོ་ཟེར་ཅི་རུང་ར་དེ་གིས་དེ་ལས་སྲོག་འདི་བསོད་ནམས་འདི་ཟད་ནི་འདི་རང་གི་བུ་གཞི་བུམོ་ལུ་བྱུང་སྦེ་བུ་གཞི་བུམོ་གི་སྐབས་ལུ་སྟབས་མ་བདེ་ཁག་ཁ་སྦེ་འགྱོ་སྦེ། ད་ཨ་ནི་སྦེ་འབད་སྒང་ལས་མི་གཅིག་དང་གཉིས་ཀྱི་ལུ་བརྟེན་ཞིན་ན་སྦེ་རང་གི་རྒྱལ་ཁབ་ནང་ལུ་ཡང་སྟབས་མ་བདེཝ་བཟོ། རང་གི་བཟའ་ཚང་ནང་ལུ་ཡང་སྟབས་མ་བདེཝ་བཟོ་སྦེ་ད་ཨ་ནི་གི་ཏེ་ཐོན་མས། ད་ཨ་ནི་ཁོང་གི་སེམས་ཁ་ལུ་ད་ཧོར་གྱི་རོགས་རྒྱལ་ཁབ་ནང་ལུ་གཡང་ཆགས་ཏོག་ཏོ་བཅུད་ཆགས་ཏོག་ཏོ་སྦེ་སྡོད་མི་གི་ལྷ་འདི་ཚུ་གིས་ཆགས་པའི་གི་རྟེན་འདི་ཏེ་ས་གོ་ནང་ལས་སྤོ་སྟེ་གི་སྦེ་ད་ཨ་ནི་སྦེ་འོང་། ད་རེས་ནངས་པ་ང་བཅས་ར་ཆ་ཁྱབ་ཀྱིས་རྒྱལ་ཁབ་ཡར་རྒྱས་འགྱོ་དོ་ཨ་ནི་སྦེ་ལེ་ཤ་སྦེ་འོང་མས་པ་ལགས། དང་ཕུ་རོགས་ལྷ་ཁང་མཆོད་རྟེན་ད་ཨ་ནི་འདི་ཚུ་ས་གོ་ནང་བཞེངས་བཞག་མི་འདི་རྒྱལ་ཁབ་ཡར་རྒྱས་དང་འཁྲིལ་ཏེ་དེ་ནངས་པ་ག་རི་ལམ་བསལ་སྒང་ལས་དེ་ལས་ཏེ་ལྷ་ཁང་མཆོད་རྟེན་ཡོད་རུང་སྤོ། ད་རྒྱལ་ཁབ་ཀྱི་སྲིད་བྱུས་ག་ཅི་ལོ་ཡར་རྒྱས་འདི་འོང་མི་སྒང་ལས་ལྷ་ཁང་མཆོད་རྟེན་གྱི་དགོངས་མི་ཐོབ་པས་སྨོ་ལགས། ང་བཅས་ཀྱི་གདོང་ཁ་ར་ནཱ་ཨ་ནི་བར་པའི་ས་གི་འཇོག་ལམ་འདི་ནཱ་ལས་མར་བསལཝ་ད་ལུ་ལྷ་ཁང་ག་དེ་མེད་མ་བཏང་རུང་མཆོད་རྟེན་ག་དེམ་ཅིག་མེདཔ་བཏང་སྟེ། ད་ཨ་ནི་བཟུམ་སྦེ་ཏེ་གཞན་ཁ་ལས་ཕར་ཡང་ད་ཤར་ནུབ་ཀྱི་གཞུང་ལམ་འདི་བསལཝ་ད་ལུ་དཔེ་འབད་བ་ཅིན་ལམ་འདི་བསལ་འགྱོ་བའི་སྒང་ལས་ད་ཨོང་འདི་ལས་འགོ་བཙུགས་ཏེ་གི་ཀྲོང་གསར་བུམ་ཐང་ལུ་འགྱོ་བའི་སྒང་ལས་ལམ་བདའ་མཆོད་རྟེན་འདི་ཚུ་གནམ་མེད་ས་མེད་སྐུ་ཁྲུས་སི་སི་སྦེ་ག་དེ་སྦེ་མཐོང་སྟེ་སྨོ་ཤ་ལགས། མཆོད་རྟེན་འདི་ཚུ་ལམ་བདའ་གི་ཏེ་ག་ཅི་ཟེར་ཅིག་མེདཔ་བཟུམ་ཅིག་སྦེ་དེ་ལས་ཏེ་ལམ་ཡར་ལས་ལམ་བསལ། མར་ལས་ལམ་འདི་བསལ། དེ་ལས་ཏེ་བར་ན་ཁོ་གི་མཆོད་རྟེན་འདི་ཚུ་སྐུ་ཁྲུས་སི་སི་སྦེ་བདག་མེད་སྦེ་ག་གིས་བཅོ་ཁ་རྐྱབ་མི་གཡས་དང་གཡོན་གྱི་ལམ་འདི་ཚུ་གནམ་མེད་ས་མེད་བདེ་ལྡན་སྦེ་བསལ། སྦུག་གི་མཆོད་རྟེན་འདི་ཚུ་དེ་ལས་ཏེ་ག་ནོ་སྦེ་ཉམས་གསོ་ཟེར་འབདཝ་ཟེར་བའི་མེད། དེ་ལས་ཏེ་དེ་ནང་ལུ་སྤོ་བཀོ་ཡི་ཟེར་བ་ཅིན་དོ་རུང་འདི་སྤོ་ཐབས་མི་ཆོག་ཟེར། རོགས་ཉམས་གསོ་འབད་མི་ཅིག་ཐོབ་པ་ཅིན་འདི་རྒྱལ་ཁབ་ཀྱི་ཁྲིམས་དང་མི་མཐུན་པས་ཟེར་འབད་ཞིནམ་ཉམས་གསོ་ཡང་འབད་མ་སྟེར་སྦེ་ཨ་ནི་སྦེ་ལུས་པའི་སྒང་ལས་དེ་ལས་ཏེ་རང་གི་རྒྱལ་ཁབ་ཀྱི་ནང་གི་དེ་ལས་ཏེ་འདི་ཚུ་སྲུང་མི་གི་ལྷ་དང་སྲུང་མ་འདི་ཚུ་ཐུགས་ཁྲོས་སྦེ་དེ་ལས་ཨ་ནི་ལས་ཏེ་སྟབས་མ་བདེཝ་འདི་རྒྱལ་ཁབ་ནང་བྱུང་ནི་མས། ད་ཁོང་གིས་ད་ཨ་ནི་གི་བློ་ལུ་ཤར་ཏེ་གི་སྦེ་ཐང་རྩེ་གཡུ་འབྲུག་གིས་ད་ཨ་ནི་ལྕགས་ནག་དམ་པའི་མགུ་ཏོ་ཟེར་མི་འདི་ཨ་ནི་ནང་ལུ་འབག་འོང་ནི་ཨིན་ཟེར། ད་ཨ་ནི་སྦེ་འབད་སྒང་ལས་ང་བཅས་ལུ་དེ་ལས་ཏེ་ལྷ་འདི་སྲུང་མ་འདི་ཚུ་ངམ་ངམ་ཤུགས་ཀྱིས་སྦེ་ང་བཅས་ལུ་ཁོ་ཐོན་འོང་ཟེར། ད་ཨ་ནི་འབད་ནི་འདི་གིས་ང་བཅས་ལུ་འགྱོད་པ་སྐྱེ་དགོཔ་མེད། ཧོར་གུར་དཀར་རྒྱལཔོ་ཁྱོད་ར་ལྷ་གིས་རྒྱབ་སྐྱོར་མི་གཟིགས་པས་ལོ། ལྷ་གིས་ང་བཅས་ལུ་ཐུགས་རྗེ་མི་གཟིགས་པས་ལོ་ཟེར། ཨ་ནི་བཟུམ་ལྷ་ལུ་ཡང་དེ་ལས་ཏེ་ཡིད་ཆེས་བསྐྱེད་དེ་མས། ལྷ་ལུ་ཡང་ཡིད་ཆེས་ཏེ་གི་སྦེ་ཐང་ཆད་དེ་གི་སྦེ་ལྷ་ལུ་ཡང་དེ་ལས་ཏེ་ཡིད་ཆེས་མེདཔ་འགྱོ་སྟེ་གི་ཨ་ནི་བཟུམ་འབད་དགོ་མི་གི་མནོ་བསམ་ཡང་བཏང་ནི་མི་འོང་། ཁ་ལས་དེ་བཟུམ་སླབ་ནི་མི་འོང་ཟེར་སླབ་མས། རང་གིས་འབད་མ་ཚུགས་པས་ཨིན་ཟེར་སླབ་མས། དེ་འབད་ནི་འདི་གིས་ད་ཨ་ནི་གི་དགྲ་ལྷ་ཆགས་པའི་གི་རྟེན་བླ་ལྕགས་ཨ་ནི་འདི་ཚུ་ལེན་འབག་ཤོག་ཟེར། ད་དེ་ལས་ནཱ་ལས་ཕར་ད་དེ་གིས་ག་ཅི་འབད་དགོཔ་ཨིན་ན་གུ་ཅི་འབད་དགོཔ་ཨིན་ན་རིམ་པ་བཞིན་དུ་ཐོན་འོང་ཟེར། ད་སྤྱིར་བཏང་གི་ལཱ་དང་བྱ་བ་ག་ཅི་ར་འབད་ཟེར་ཅི་རུང་དེ་སྦེ་ཨིན་ཟེར་མས། ལྷག་པར་དུ་རྒྱལ་པོའི་གི་བརྩམས་པའི་གི་བྱ་བ་འདི་ལུ་ཟེར་སླབ་མས་ལགས། རྒྱལཔོ་ཟེར་མི་འདི་མི་ཆེན་ཨིན་ཟེར་མས། མི་གི་དཔོན་ཨིན་ཟེར་མས། མི་གི་ཕུད་ཨིན་ཟེར་མས། ཨ་ནི་ཁོ་གིས་བརྩམས་པའི་གི་བྱ་བ་འདི་བརྩམས་བརྩམས་ས་ཞིནམ་ལས་མཇུག་མ་བསྡུ་ཚུན་ཚོད་ཀྱི་ནང་འཁོད་ལུ་རང་ཤི་རུང་ར་སྲོག་ལུ་ཐུག་སོ་ཟེར་ཅི་རུང་ར་རང་གིས་བརྩམས་པའི་གི་བྱ་བ་འདི་འགྲུབ་ཚུགསཔ་སྦེ་ར་འབད་དགོ་ཟེར། ལ་ཆེན་རྒྱལ་པོའི་བྱ་བ་ལ། མི་ཕོ་ཇུས་ཤིག་མ་ནུས་ན། རྒོད་ཕར་གྱི་སྟག་མ་གྲུ་བཞི་དེ། འཇམ་ཤུ་རེ་ཤོ་ཏོ་ག་ལ་སྲིད་ཟེར་ཨ་ནི་སླབ་མས་ལགས། ཨ་ནི་སྤྱིར་བཏང་གི་མི་ཕོ་དཔའ་བོ་ནང་དོན་གཉིས་ལས་རྒྱལཔོ་འདི་གིས་བརྩམས་པའི་གི་བྱ་བ་འདི་རང་གིས་བརྩམས་པའི་གི་བྱ་བ་འདི་མཐར་མ་ཕྱིན་པ་ཅིན་ཨ་ནི་དང་གཅིག་ཁར་ལུ་རང་གི་སྲོག་འདི་གཅིག་ཁར་སྦེ་བཏང་སྟེ་གི་སྦེ་རང་གིས་ཤི་མ་ཚུགས་པ་ཅིན་ཨ་ནི་སྦེ་མཐར་སྐྱེལ་མ་ཚུགས་པ་ཅིན་ད་ཁྱོད་ཀྱིས་འབད་ཡི་ལོ། ང་གིས་འདི་ལོ་ཟེར། ཁྱོད་ཀྱིས་ཚ་ཁ་མ་ཚུད་ལོ། ག་ཅི་ལོ་ཟེར་ཁ་ཕར་ཕུད་ཧེ་ད་ཕར་ཚུར་ཕུད་སྡོད་མི་འདི་དེ་བཟུམ་གྱི་བློ་འདི་འཇམ་ཏོང་ཏོ་ཅིག་སྦེ་སླབ་ནི་མེན་སྨ་རེ་ཟེར་སླབ་མས་ལགས། དེ་བཟུམ་མའི་གི་བློ་འདི་ཁ་ལས་ཐོན་རུང་ཉེན་ཁ་ཡོད་ཟེར་སླབ་མས། འདི་བདེན་ག་མི་བདེན་ཟེར་སླབ་མས། ད་རེས་ནཱ་བཟུམ་མའི་གི་ཆ་ར་རྒྱལཔོ་དང་བློན་པོ་འདི་ཚུ་ཚར་གཅིག་མནོ་བསམ་བཏང་ད་ད་ཟེར་སླབ་མས་ལགས། ད་ལྟོ་ནམ་ཕུགས་ཀྱི་མཇུག་ལུ་ག་དེ་སྦེ་འབད་འོང་ག་གུ་དེ་སྦེ་འབད་འོང་ག་འདི་ག་གིས་སླབ་ཚུགས་པ་ལཱ་ཁག་ཡོད་ཟེར་སླབ་མས། འདི་ཐིག་ཕབ་སྟེ་ཕབ་སྟེ་གི་སྦེ་དེ་སྦེ་སླབ་ཚུགས་པ་ལཱ་ཁག་ཡོད་ཟེར་སླབ་མས། ཨིན་ཟེར་ཅི་རུང་ར་ང་བཅས་ར་ཆ་ཁྱབ་བློ་འགྱོད་མེདཔ་ཅིག་འབད་དགོ་ཟེར་སླབ་མས། ད་ལྟོ་གི་ལཱ་འདི་མ་འབད་བར་ཐབས་ར་མེད་པར་འབད་དགོ་མི་གི་ལཱ་ཅིག་ལུ་ཏེ་ང་བཅས་ཀྱིས་ཐུག་ཅི་ཡི་ཟེར་ཨིན་པས་ལགས། ད་དེ་ལཱ་འཇམ་ཏོང་ཏོ་གི་ལཱ་ཅིག་རྩ་དང་སྤུ་ལས་ར་མེན་མས་ཟེར་མས། དུས་ཅི་གི་ང་བཅས་འབད་མི་ལཱ་འདི་མ་འབད་བར་བཞག་རུང་མ་བཏུབ། འབད་རུང་མ་བཏུབ་འབད་འབད་སྟབས་མ་བདེ་ཁག་ཁ་གི་ལཱ་ཅིག་འདི་ཨིན་ད་ཨིན་མས་ཟེར་སླབ་མས། འཇིག་རྟེན་གྱི་གཏམ་དཔེ་ལུ་སླབ་ནི་ཡོད་ཟེར་སླབ་མས་ལགས། མེ་འདི་གིས་གཅིག་ཟེར་སླབ་མས། དམར་པོའི་གི་མེ་འདི་གིས་གཅིག་ཟེར་མས། དེ་ལས་སྐམ་པའི་གི་ཤིང་འདི་གིས་གཉིས་ཟེར་མས། སྔོན་པོའི་གི་ཆུ་འདི་གསུམ་ཨིན་ཟེར་སླབ་མས། ཨ་ནི་གསུམ་འདི་གིས་གཅིག་གིས་གཅིག་ལུ་གནོདཔ་འདི་དེ་ལས་ཏེ་རང་བཞིན་ཨིན་ཟེར་སླབ་མས། དེ་ལས་ཏེ་མེ་གིས་ཤིང་འཚིག། དེ་ལས་ཆུ་གིས་མེ་བསད་པས། ད་ཨ་ནི་སྦེ་འབད་ནི་འདི་འཇིག་རྟེན་གྱི་རང་བཞིན་ཨིན་སྨ་རེ་ཟེར་སླབ་མས། ཨ་ནི་བཟུམ་སྦེ་ནག་པོ་བདུད་བྱང་ཀླུ་བཙན་འདི་གིས་གཅིག་ཟེར་སླབ་མས། ཧོར་གྱི་གུར་དཀར་དང་དེ་གི་སྡེ་ཚན་འདི་གིས་གཉིས་ཟེར་མས། གླིང་གི་གེ་སར་རྒྱལཔོ་གསུམ་འདི་ཨ་ནི་སྦེ་གཅིག་གིས་གཅིག་ལུ་གནོད་དགོ་མི་འདི་ཚེ་རབས་སྔ་མའི་གི་ལས་ཨིན་ཟེར་སླབ་མས། ལས་འདི་ལུ་གཟུགས་འདི་བཟུམ་མའི་གི་ག་ཡང་མེད་སྨ་རེ་ཟེར་སླབ་མས། དེ་འབད་ནི་འདི་གིས་ང་བཅས་ཆ་ཁྱབ་ག་ཅི་ཨིན་ཟེར་དཔའ་ཞུམ་དགོཔ་སྨོ་ཟེར་སླབ་མས། ང་བཅས་ཆ་ཁྱབ་ག་ཅི་ཨིན་ཟེར་བྱོག་འགྱོ་དགོཔ་སྨོ་ཟེར་སླབ་མས། ང་བཅས་ག་ར་ལས་ཀྱི་བཀོད་བཀོདཔ་ཨིན། ལས་ལས་གཟུགས་བཟུམ་མའི་གི་ག་ཡང་མེད། དེ་འབད་ནི་འདི་གིས་ལས་ཀྱི་བཀོད་ཐངས་ཨིན། གཟུགས་ནི་མནོ་བསམ་བཏང་གཟུགས་ར་མི་ཚུགས། དེ་འབད་ནི་འདི་གིས་ང་བཅས་ང་བཅས་ཀྱི་ནུས་པ་དང་བསྟུན་ཏེ་ད་ང་བཅས་ང་བཅས་ཀྱི་འབད་ཚུགསཔ་འདི་རྐྱབ་ནི་ཨིན་བླུག་ནི་ཨིན་མ་གཏོགས་ཅིག་ལུ་ང་བྱོག་འགྱོ་ནི་ཨིན་ལོ་ང་གཟུགས་འགྱོ་ནི་ཨིན་ལོ་ཟེར་མི་ཚུ་གི་ཨ་ནི་གི་བློ་འདི་ཕོ་དཔའ་བོའི་གི་བློ་མེན་མས་ཟེར་སླབ་མས་ལགས། དེ་འབད་ནི་འདི་གིས་ང་བཅས་ཡར་འགྱོ་ནི་ཟེར་སླབ་མི་འདི་ལོག་སྟེ་གི་སྦེ་དམག་འདི་ཕྱེད་ཀ་སྦེ་བཞག་སྦེ་ཧོར་ལུ་འགྱོ་ནི་ཨིན་ཟེར་མི་འདི་རྩ་དང་སྤུ་ལས་ར་སྟབས་མི་བདེ། དེ་རྩ་དང་སྤུ་ལས་ར་ཡོད་པ་མེད་ཟེར་ང་གིས་ཁ་ཆེམས་བཅད་དེ་ང་བཅས་འབད་བ་ཅིན་ཐག་བཅད་དེ་གི་སྦེ་ད་རེས་ནཱ་རྒྱལ་བློན་འཛོམས་ས་ལུ་ཞུཝ་ཨིན་ཟེར་ངེ་གི་ཁ་ཐུག་ལས་འབད། གོ་ན་རྣ་ཡི་བདུད་རྩི་ཨིན། མ་གོ་གླུ་ལ་འགྲེལ་བ་མེད་ཟེར། ང་གིས་སླབ་མི་གི་བློ་འདི་ལུ་ཨིན་མས་ཟེར་མནོ་བསམ་བཏང་པ་ཅིན་ཁྱོད་ར་དཔོན་དང་བློན་པོ་དམག་དཔོན་ཆ་ཁྱབ་ཀྱིས་སེམས་ཁར་བཞག་ཞིནམ་ལས་ལཱ་འབད་ད་ཟེར། ཨ་ནི་སྦེ་ཐང་རྩེ་གཡུ་འབྲུག་གིས་ཨ་ནི་སླབ་ཅིན་དེ་ནང་ཡོད་མི་གི་རྒྱལཔོ་བློན་པོ་ག་ར་གིས་ཁོ་གིས་སླབ་མི་བློ་འདི་བདེན་པ་སྦེ་གོ་སྟེ་གི་སྦེ་ད་དེ་བདེན་པ་སྦེ་གོ་ཞིནམ་ཨིན་པས། ཐང་རྩེ་གཡུ་འབྲུག་གིས་སླབ་མི་གི་བློ་འདི་ཨིན་པས་བདེན་མས་ཟེར་སྦེ་འབད་ཞིནམ་དེ་ལས་ཏེ་དེ་ལུ་ཐག་བཅད་ཆ་བཞག་འབད་ཞིནམ་དེ་ལས་ཏེ་གུར་དཀར་གྱི་སྲས་ལྷའུ་ལེགས་པ་ཟེར་མི་འདི་གིས་གཅིག། དེ་ལས་ཤན་པ་གི་ཐང་དཀར་རྩེ་རྒྱལ་ཟེར་མི་འདི་གིས་གཉིས། བ་དུར་ཐང་དཀར་རྩེ་རྒྱལ་ཟེར་མི་འདི། དེ་ལས་བ་དུར་ཁྲི་ཐུབ་ནམ་ལངས་ཟེར་མི་འདི་གིས། དེ་ལས་ཏེ་ཨ་ནི་ཁོང་གསུམ་ལུ་དེ་ལས་ཏེ་དོ་རུང་ནཱ་ལས་མར་ཕྱག་ཞུ་མི་གི་དཔོན་གཡོག་དེ་ལས་ཏེ་བརྒྱ་སྐོར་ཙམ་ཅིག་བརྒྱ་ཧབ་ཅིག་སྦེ་འབད་ཞིནམ་ཏེ་དེ་ཚེ་ནུབ་མོ་ར་ཐོན་འབད་ཞིནམ་དེ་ལས་ཏེ་དམག་ཁྲི་གཅིག་དེ་ཅིག་འཁྱིད་སྦེ་འབད་ཞིནམ་ཏེ་ཧོར་གྱི་ལུ་སོང་ཡི་ཟེར་མས་ལགས། ད་ཨ་ནི་ཧོར་ཡ་མོའི་བླ་མ་ཟེར་མི་འདི་ཨ་ནི་བླམ་འདི་དང་དེ་ལས་ཏེ་ཐེའུ་རང་གི་བླ་ཕྱག་དྭངས་མའི་དགུ་སྒྲིལ་ཟེར་མི་འདི་དེ་ལས་ཏེ་ཧོར་ལས་མར་དེ་ལས་ཏེ་གདན་འདྲེན་པ་ལུ་ཏེ་ཁོང་ཆ་ཁྱབ་དེ་ལས་ཨ་ནི་སྦེ་སོང་ཡི་ཟེར་ཨིན་པས་ལགས། ད་ཨ་ནི་སྦེ་ཏེ་ཆུ་ར་ཨ་ནི་སྦེ་ཡར་སོང་ལོ། ད་དེ་གི་ནི་གི་ནངས་པ་དེ་ལས་ཏེ་གླིང་གི་དམག་སྒར་ནང་ལས་དེ་ལས་ཏེ་ཚ་ཞང་འདན་མ་བྱང་ཁྲ་འདི་གིས་གླིང་གི་དཔའ་བརྟུལ་འདན་མ་བྱང་ཁྲ་འདི་གིས་དེ་ལས་ཏེ་ད་ད་རིས་གཏའ་མ་བཅོལ་ནི་འདི་ང་ལུ་ཕོག་པས་ཟེར་ཞིནམ་དེ་ལས་ཏེ་ཁོ་རའི་གི་ད་ཁོ་རའི་གི་གོ་ཁྲབ་དང་གོ་མཚོན་འདི་ཚུ་རིམ་པ་བཞིན་དུ་བཏགས་སྦེ་འབད་ཞིནམ་ཁོ་རའི་གི་རྟ་འདི་ཁར་ཆིབས་སྦེ་འབད་ཞིནམ་དེ་ལས་ཏེ་ཆུ་འདི་སྐེད་པ་བཏོག་སྟེ་གི་སྦེ་དེ་ལས་ཧོར་གྱི་དམག་སྒར་གྱི་སྦོ་ལོགས་ཁར་སོང་ཡི་ཟེར་སླབ་མས་ལགས། ད་ཨ་ནི་ཧོར་གྱི་དམག་སྒར་གྱི་སྦོ་ལོགས་ཁར་ལྷོདཔ་ད་ལུ་ད་ཏེ་ཁོ་གིས་ནཱ་ལས་ཕར་མདའ་དེ་ལས་ཏེ་སྟོང་མདའ་གི་སྟོང་ར་གི་སྟོང་ལྔ། དེ་ལས་ཟངས་ཀྱི་སྟོང་འབད་མི་གི་མདའ་བདུན། དེ་ལས་ཏེ་ལྕགས་ཀྱི་སྟོང་འབད་མི་གི་མདའ་དགུ་བཏང་བྱིན་ཡི་ཟེར་སླབ་མས་ལགས། གཅིག་ཤུལ་གཉིས་ཤུལ་སྦེ་ནཱ་ལས་ཕར་ད་ཏེ་ཧོར་གྱི་སྒར་གྱི་སྒར་ནང་ལས་ཕར་ལུ་ཏེ་གློག་འཁྱུག་སྟེ་འཁྱུག་སྟེ་གི་སྦེ་ཐོག་བབས་ཏེ་བབས་ཏེ་གི་སྦེ་གནམ་མེད་ས་མེད་འུར་སྒྲ་ལྗིད་སྒྲ་དང་བཅས་པ་སྦེ་མདའ་འདི་ཚུ་རིམ་པ་བཞིན་དུ་བཏང་བྱིན། ཏེ་ཁོ་རའི་གི་མདའ་གི་ལག་ཆ་འདུག་སྨོ། མདའ་གི་རྩལ་མདའ་གི་ཤུགས་དེ་ལས་ཆོས་སྐྱོང་སྲུང་མ་འདི་ཚུ་གི་མཐུ་དང་ནུས་པ་ལས་བརྟེན་ཏེ་གི་སྦེ་ཧོར་གྱི་དམག་སྒར་འདི་ཚུ་ནང་ལུ་ཏེ་མདའ་གི་ཐོག་བབས་ཏེ་བབས་ཏེ་གི་སྦེ་དམག་འདི་ཚུ་ཡར་ཡར་སྒྲིལ་མར་མར་བརྡབ་སྟེ་གི་སྦེ་ཨ་ནི་སྦེ་བཏང་ཡི་ཟེར་ཨིན་མས་ལགས། དེ་ལས་ཏེ་སྒོ་ཁར་སྒོ་ལས་སྒུག་མི་གི་སྒོ་སྲུང་འདི་ཚུ་དེ་ལས་ཏེ་གནམ་མེད་ས་མེད་ཅིག་ལཱ་ཁག་རྐྱབ་མི་དགོ་པར་དེ་ལས་ཏེ་ནང་ན་ལུ་ཐལ་སོ་ཡི་ཟེར་ཨིན་མས་ལགས། དེ་ལས་ཏེ་ཁོ་རའི་གི་གྱི་ཅུང་འདི་འབད་ཞིནམ་དེ་ལས་ཏེ་ཕར་ཕར་རྐྱབ་ཚུར་ཚུར་རྐྱབ་སྟེ་གི་སྦེ་མི་རྣམ་པ་སྣ་ཚོགས་ཅིག་བསྲེགས་ཏེ་གི་སྦེ་དེ་ལས་ཨ་ནི་སྦེ་དེ་ལས་ཏེ་འབད་འབད་ཞིནམ་གདོང་བཟང་འོང་མི་གི་ཏེ་ཧོར་གྱི་བ་དུར་ཏེ་ཤན་པ་དྲག་དྲགས་ཅིག་མ་ཐོན་ཟེར་སླབ་མས། ད་ད་རིས་དེ་ཅིག་ར་ཨིན་མས་ཟེར་ཐུགས་བཞེད་གནང་སྟེ་གི་སྦེ་ཏེ་ལོག་སྟེ་གི་སྦེ་ཚུར་ལོག་ཅི་ཟེར་མས། ད་ཨ་ནི་སྦེ་ལོགཔ་ད་ལུ་དེ་ལས་ཏེ་གུར་དཀར་རྒྱལ་པོའི་གི་སྲས་ཁྲི་བཙུན་ཟེར་མི་ཅིག་ཡོད་ཟེར་མས་དོ་རུང་། ད་ཨ་ནི་གི་ཏེ་སྲས་ཁྲི་བཙུན་ཟེར་མི་འདི་གིས་ཁོ་ཡང་དེ་ལས་གནམ་མེད་ས་མེད་ཙིགཔ་ཟ་འདན་མ་བྱང་ཁྲ་གི་འབད་བཞག་འདི་བལྟ་སྟེ་གི་སྦེ་འབད་ཞིནམ་ཏེ་ཁོ་ཡང་མི་དཀརཔོ་ཅིག་ཨིན་དོ་མས། སྐྱ་དཀརཔོ་འབད་མི་ཅིག། ཨ་ནི་གི་དེ་ལས་ཏེ་གཟུགས་ཁ་གི་གོ་ཁྲབ་འདི་ཚུ་ཡང་ག་ར་དཀརཔོ་སྦེ་གྱོན་སྦེ། དེ་ལས་མགུ་ཏོ་གི་དམག་གི་རྨོག་ཞྭ་འདི་དེ་ལས་ཏེ་དཀརཔོ་ཅིག་བཙུགས། དེ་ལས་ཏེ་དེ་ཁ་ལུ་དར་འདི་ དཀརཔོ་ཅིག་བཙུགས་སྦེ་འབད་ཞིནམ་དེ་ལས་ག་ཅི་ཨིན་རུང་གཞི་དཀརཔོ་གཞི་གཅིག་ཁར་འཛོམས་ཏེ་གི་སྦེ་ཁོ་རའི་གི་རྟ་དཀརཔོ་དེ་ལས་ཏེ་ལྡིང་ཤེས་ཟེར་མི་འདི་ཁ་ལུ་ཞོན་སྦེ་འབད་ཞིནམ་དེ་ལས་ཏེ་ལག་པ་ལུ་སྤྲིན་དཀར་ཅིག་ཐོགས་སྦེ་དེ་ལས་ཏེ་འདན་མ་བྱང་ཁྲ་ཚུར་ལོག་འོངམ་ད་ལུ་འདན་མ་བྱང་ཁྲ་གི་རྟིང་བདའ་སྟེ་གི་སྦེ་ཤན་པ་བ་དུར་འདི་གིས་དེ་ལས་ཨ་ནི་གུར་དཀར་གྱི་སྲས་འདི་གིས་ཚུར་ད་འཇུ་འོང་ཡི་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་འདན་མ་བྱང་ཁྲ་འདི་དེ་ལས་ཏེ་ཆུ་གི་སྦོ་ལོགས་ཁར་ལྷོད་སྦེ་དེ་ལས་ཏེ་བལྟཝ་ད་འབད་བ་ཅིན་ལོག་ཚུར་ད་ལོག་བལྟཝ་ད་འབད་བ་ཅིན་རྟིང་བདའ་འོང་དེས་ཟེར་ཨིན་པས་ལགས། དེ་ལས་ཏེ་ཁོ་གིས་དོ་རུང་དེ་ལས་ཏེ་གཞུ་གི་ཁ་ལུ་མདའ་མིག་གིས་སྟོང་འབད་མི་ཅིག་བཞག་སྦེ་འབད་ཞིནམ་དེ་ལས་ཏེ་སྒུག་སྡོད་ཅི་ཟེར་མས། ག་ཟེར་མི་འདི་ཨིན་ན་ཟེར་བལྟ་ནི་གི་དོན་དུ་ལུ་ཏེ་ཨ་ནི་སྦེ་སྒུག་སྡོདཔ་ད་ལུ་དང་པ་ར་དེ་ལས་གུར་དཀར་གྱི་སྲས་ཁྲི་བཙུན་ཟེར་མི་འདི་སླབ་ཅི་ཟེར་མས། ཡ་ཁོ་རེ་ཟེར། ཁྱོད་མ་བྱོག་མ་བྱོག་ཟེར། ཇོ་བོ་འདི་ཐར་མི་ཚུགས་ཟེར། ད་ཕོ་ཨིན་པ་ཅིན་ཇོ་བོ་འདི་གིས་སྦེ་མཆོངམ་ཨིན་ཟེར་སླབ་མས། ཁྱོད་ད་རེས་ཚེ་ཟད་དེ་གིས་སྦེ་སྐྱ་སྨུག་མི་ཚེ་ཟད་དེ་གིས་སྦེ་ད་རེས་མི་ང་དང་ཕྱདཔ་ཨིན་པས་ཟེར་སླབ་མས། ཁྱོད་བྱོག་ས་ཅིག་རུང་ར་ཐར་སའི་ས་གོ་མེད་སྨ་རེ་ཟེར་སླབ་མས། ད་རེས་ཀྱི་ཁྱོད་ཀྱི་གཏའ་མ་འདི་ལེན་ནི་གི་དུས་ཚོད་འདི་ཏེ་ང་ལུ་བབ་ཨིན་མས་ཟེར་འབད་ཞིནམ་དེ་ལས་ཏེ་མདུང་འདི་ལག་པར་བཤེད་སྦེ་འབད་ཞིནམ་གུར་དཀར་གྱི་སྲས་ཁྲི་བཙུན་འདི་གིས་གླུ་ཅིག་དེ་ལས་དེ་སྦེ་བཏང་ཡི་ཟེར་དེ་ལས་ཨིན་པས་ལགས། ད་གླུ་ཐ་ལ་ཐ་ལ་ལ་ཐ་ལ་གླུ་ཡི་ལེན་ལུགས་ཟེར། ཡར་ཁྱེད་གནམ་ཐེལ་དཀར་པོ་མཁྱེན། བར་ཁྱེད་བ་དན་ཁྲ་བོ་མཁྱེན། དེ་ལས་ད་ནཱ་ལས་མར་རིམ་པ་བཞིན་དུ་ས་འདི་ས་ངོ་མ་ཤེས་པ་ཅིན་གླིང་གི་རྨ་ཆུ་གི་ཧོན་ཡིན་ཟེར་མས། ཕོ་ང་འདྲ་ང་ངོ་མ་ཤེས་པ་ཅིན་ཨ་ཆེན་ཧོར་གྱི་གཡུས་ཁ་ལས་སྲིན་པོ་ར་དུང་མཁར་དགུ་ཟེར་མི་འདི་ལུ་གུར་དཀར་རྒྱལ་པོའི་ཕོ་བྲང་འདི་ཨིན་མས། ཨ་ནི་གི་ནང་དཔོན་གུར་དཀར་རྒྱལ་པོ་ལུ་སྲས་ལྷའུ་ཟེར་ལྷའུ་སྤུན་གཉིས་ཡོད་ཟེར་མས། སྲས་སྤུན་གཉིས་ཡོད་ཟེར་མས། ཨ་ནི་འཁྲུངས་མི་ནང་ལས་སྲས་སྦོམ་ཤོས་ང་ཁྲི་བཙུན་རེ་ཡ་ཟེར་མི་འདི་ང་ཨིན་སྨ་རེ་ཟེར་སླབ་མས་ལགས། ང་ལྷ་ཐེའུ་རང་དཀར་པོའི་གི་བུ་སྐལ་ཨིན་ཟེར་མས། ལྷ་ཐེའུ་རང་དཀར་པོའི་བུ་སྐལ་ཨིན་ཟེར་སླབ་མས་ལགས། ཐོག་གནམ་གྱི་ཐོག་ཡར་མཐོ་ཤོས་ནམ་མཁའ་ལས་ཐོག་ག་ཡང་མེད་ཟེར་མནོ་བསམ་བཏང་སྡོད་མས་ཟེར་སླབ་མས། དེ་བ་མཐོ་མི་གི་ང་ཁྲི་བཙུན་གྱི་དབུ་འཕང་འདི་མཐོ་སྨ་རེ་ཟེར་མས། གནམ་ལས་ངེ་གི་དབུ་འཕང་འདི་མཐོ་ཟེར་མས། བར་ན་ལུ་ཡང་འཕྲོས་འཕྲོས་འདི་བར་ན་ཁམས་འདི་མེད་ལས་ལྷག་པའི་མེད་ཟེར་མནོ་བསམ་བཏང་སྡོད་མས། དེ་བ་འདི་ག་ཅི་ཡང་ཟེར་བ་ཅིན་ང་ཁྲི་བཙུན་གྱི་བྱང་ཁོག་འདི་ཡང་ཟེར་མས། མནོ་བསམ་བཏང་སྟེ་འདི། དེ་ལས་འདི་རྒྱ་ཆེ་ཤོས་འདི་ས་གཞི་ལས་མེད་ཟེར་མནོ་བསམ་བཏང་སྡོད་མས་ཟེར་མས། ས་གཞི་ལས་རྒྱ་ཆེཝ་མེད་ཟེར་མནོ་བསམ་བཏང་སྡོད་མས་ཟེར་སླབ་མས། དེ་བ་འདི་ང་ཁྲི་བཙུན་གྱི་བློ་འདི་དེ་ལས་འདི་རྒྱ་ཆེ་ཟེར་སླབ་མས་ལགས། རིའི་རྒྱལ་པོ་རི་རབ་དེ་བ་འདི་ལྟེམ་ཅིག་ག་ཡང་མེད་ཟེར་མནོ་སྡོད་མས། དེ་བ་འདི་ང་ཁྲི་བཙུན་འདི་བརྟན་བརྟན་སྨ་རེ་ཟེར་སླབ་མས། རྒྱ་མཚོ་བ་འདི་གཏིང་ཟབ་ཅིག་ག་ཡང་མེད་ཟེར་མནོ་སྡོད་མས། ང་དེ་བ་འདི་ངེ་གི་མནོ་བསམ་བཏང་ནི་གི་གཏིང་འདི་ཟབ་ཟེར་སླབ་མས་ལགས། ང་ཁྲི་བཙུན་ཟེར་མི་འདི་ཙིགཔ་མ་ཟ་བ་ཅིན་བདུད་རྩི་གི་སྨན་དང་ར་འདྲ་སྨ་རེ། ག་ལུ་ཕན་ཐོགས་ཟེར་སླབ་མས། ང་ཙིགཔ་ཟ་བ་ཅིན་འགྱོ་བ་ཅིན་དུག་བཙན་དུག་ནག་པོ་བཟུམ་སྦེ་ཨིན་སྨ་རེ་ཟེར་མས། ག་ལུ་གནོད་པ་ཅིག་ཨིན་གནོད་མི་ཅིག་ཨིན་ཟེར་སླབ་མས་ལགས། ང་མི་མཐུན་པ་ཅིན་དུང་གི་ཟླ་བ་བཟུམ་སྦེ་སེམས་འདི་དཀར་ར་དཀར་སྨ་རེ་ཟེར་སླབ་མས། མ་དགའཝ་བཟུམ་ཅིག་འབད་བ་ཅིན་ང་དང་མ་མཐུནམ་བཟུམ་ཅིག་འབད་བ་ཅིན་གཟའ་བདུད་ནགཔོ་བཟུམ་ཅིག་ཨིན་སྨ་རེ་ཟེར་མས། ང་ག་ལུ་གནོད་པས་ཟེར་སླབ་མས་ལགས། ད་ཧོར་གྱི་དམག་སྒར་ནང་ལུ་ཁྲི་མིང་ཐོབ་པ་ཟེར། ཁྲིཔ་ཟེར་ང་བཅས་ནང་ལུ་དེ་ལས་བླམ་ལེ་ཤ་ཡོད་ཟེར་ཅི་རུང་བླམ་ཁྲི་པའི་གི་མིང་ཐོབ་མི་འདི་རྒྱལ་སྲས་བསྟན་འཛིན་རབ་རྒྱས་རྐྱངམ་ཅིག་ཨིན་སྨོ་ལགས། ང་བཅས་འབྲུག་རྒྱལ་ཁབ་ནང་ལུ་བླམ་ཁྲི་པ་ཟེར་ཨ་ནི་སླབ་མས། ཨ་ནི་བཟུམ་སྦེ་ཧོར་ལུ་ཁྲི་མིང་ཐོབ་པ་གསུམ་ལས་མེད་ཟེར་མས། གཅིག་ག་སྨོ་ཟེར་བ་ཅིན་ང་རའི་གི་ཕ་དེ་ལས་འདི་གནམ་ཁྲི་དཔོན་ཨ་ནི་གུར་དཀར་རྒྱལཔོ་འདི་ཨིན་ཟེར་མས། ཁོ་ལུ་ཁྲི་ལ་ཐོབ་ཨིན་ཟེར་མས། དེ་ལས་བུ་ཁྲི་བཙུན་ཨ་ནི་ཁྲི་ལུ་ཐོབ་མི་ཨིན་ཟེར་མས། དེ་གི་འོག་ལས་ཤན་གོང་རྗེ་ཁྲི་ཐུབ་ཟེར་མི་ཅིག་ཨ་ནི་ཁོ་ལས་ཁྲི་ཐོབ་མི་གི་མི་ཨིན། དེ་ལས་མི་ཁྲི་ཐུབ་ཟེར་ཁྲི་ཐོག་ཟེར་ཨ་ནི་སྦེ་ཐོབ་མི་མི་གསུམ་ཨིན་ཟེར་སླབ་མས། ཨ་ནི་ང་བཅས་གསུམ་མ་གཏོགས་ཅིག་མེད་སྨ་རེ་ཟེར། གནམ་གྱི་དགུང་ལུ་ར་བ་ན་ཉི་ཟླ་སྐར་གསུམ་མ་གཏོགས་ག་ཡང་མེད་ཟེར་སླབ་མས། དེ་བཟུམ་སྦེ་ས་གཞི་འདི་གི་སྟེང་ལུ་ཡང་ཨ་ནི་ང་བཅས་ཕ་བུ་གསུམ་མ་གཏོགས་ཅིག་ལུ་ག་ཡང་མེད་སྨ་རེ་ཟེར་སླབ་མས་ལགས། ད་ད་རེས་ཁྱོད་གླིང་གི་སྐྱ་སྨུག་ཆོད་ཟེར་མས། ད་ཉན་ནི་གི་རྣམ་ཅོ་ཡོད་པ་ཅིན་ང་ལུ་ཉན་ད་ཟེར་སླབ་མས། ལྟ་ནི་གི་མིག་ཏོ་ཡོད་པ་ཅིན་ང་ལུ་ལྟ་ད་སྨ་རེ་ཟེར་སླབ་མས། ཁྱོད་ལུ་མནོ་བསམ་བཏང་ནི་གི་སེམས་ཡོད་པ་ཅིན་ནཱ་ལས་སྦེ་ཁྱོད་ཀྱིས་བརྟག་ཞིབ་དཔྱད་ད་སྨ་རེ་ཟེར་སླབ་མས་ལགས། ད་ནཱ་ལས་མར་ལུ་ད་ལེ་ཤ་སླབ་མས་ལགས། ད་གཞན་མི་འདི་ཚུ་སླབ་མི་དགོ་པས་ལགས། ད་ནཱ་ལས་མར་ལུ་ད་འབད་མི་དགོ་པའི་གི་གླིང་གི་ཧོར་ལུ་ལེ་ཤ་འབད་དེ་གིས་སྦེ་ད་ཨ་ནི་བཟུམ་མའི་གི་ལོ་རྒྱུས་འདི་ཚུ་སླབ་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཁྱོད་ད་རིས་ང་རྟ་དང་མི་གཉིས་ཆ་ར་ དུས་མཉམ་དུ་གི་སྦེ་ཡང་བསད་དེ་ར་ཡང་མ་བསད་པར་ར་ཧོར་ལུ་འཁྱིད་འགྱོ་ནི་ཨིན་ཟེར་སླབ་མས་ལགས། ད་དམག་རྐྱབ་ས་ལུ་རང་གི་དགྲ་བྱང་ཕྱད་འདི་ཚུ་གི་དམག་དཔོན་འདི་ཚུ་གིས་བསྒྲལ་ཞིནམ་སྦེ་མགུ་ཏོ་ལྟོ་འབག་སྦེ་དཔའ་དར་སྦེ་འབག་ནི་འདི་ག་གི་ལུགས་ཨིན། ཨ་ནི་ག་ར་གི་ལུགས་སྲོལ་ཨིན་ཟེར་མས། ད་རེས་ཁྱོད་གཟུགས་དང་སྦྲགས་ཏེ་གི་སྦེ་ང་གིས་གླིང་ལུ་དེ་ལས་འབག་འགྱོ་ནི་ཨིན་ཟེར། ད་ཁྱོད་དགའ་དོ་ཟེར་མནོ་བསམ་བཏང་དོ་སྡུག་དོ་ཟེར་མནོ་བསམ་བཏང་དོ་ཟེར། གོ་ན་རྣ་ཡི་བདུད་རྩི་ཨིན། མ་གོ་གླུ་ལུ་འགྲེལ་བ་མེད་ཟེར། ཨ་ནི་སྦེ་ཁོ་གིས་ཐེ་ཚོམ་ག་ནི་མདུང་འདི་ལག་པར་བཤེད་དེ་གི་སྦེ་འདན་མ་གི་གདོང་ཁྱིམ་འདི་མཆོང་ཡི་ཟེར་ཨིན་པས་ལགས། མཆོངམ་ད་ལུ་འདན་མ་གིས་ནཱ་ལས་ཕར་མདའ་རྐྱབ་མ་ཚུགསཔ་ཅིག་གི་བར་ན་ཁོ་ལུ་ཁོང་གིས་མདུང་ཐེངས་མ་ཅིག་འདན་མ་གི་འདི་གཡུགཔ་ད་ལུ་འདན་མ་གིས་ནཱ་ལས་ཕར་ལུ་གྱི་ཅུང་འདི་ཁོ་རའི་གི་གྱི་ཅུང་འདི་ལྗང་པ་ཡུན་རིང་ཟེར་མི་འདི་གཡུགཔ་ད་ཁ་ཐུག་རྐྱབ་སྟེ་གི་སྦེ་ཐེངས་མ་གཅིག་པོ་ཁོ་གི་མདུང་འདི་སྐེད་པ་ལས་བཏོག་བཀོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་མདུང་མགུ་ཏོ་མེད་པའི་གི་མདུང་མཇུག་ཏོ་འདི་ཁོ་ལག་པར་བཤེད་སྦེ་ཨ་ཙི་ཙི་ཁོ་ཡང་རྒྱབ་ཁར་བལྟ་སྟེ་གི་སྦེ་རྒྱབ་བཤུད་རྐྱབ་དགོཔ་བྱུང་ཡི་ཟེར་ཨིན་པས་ལགས། དེ་ལས་དོ་རུང་ཁོ་གིས་དེ་འཕྲོ་ལས་ར་གཞུ་གི་ཁ་ལུ་མདའ་ཅིག་བཞག་སྦེ་འབད་ཞིནམ་མདའ་ཅིག་བཞག་སྦེ་མདའ་ཅིག་བཀལ་སྦེ་འབད་ཞིནམ་དེ་ལས་འདན་མ་གིས་ཏེ་མདའ་འདི་བཏང་ནི་འབདཝ་ད་ལུ་ཏེ་འདན་མ་གིས་སླབ་ཅི་ཟེར་མས། ཡ་ཁོ་རེ་ཟེར། ང་ཁྱོད་ག་ཨིན་ན་མ་ཤེས་པ་ཨིན་ཟེར། ཁྱོད་གུར་དཀར་གྱི་སྲས་ཁྲི་བཙུན་ཟེར་མི་འདི་ཨིནམ་འདྲས་པོ་ཟེར། ད་ཨིན་ནི་འདི་ཁྱོད་ང་དང་ཕྱད་དགོ་མི་གི་བུ་ཅིག་ར་ཨིན་པས། ད་རིས་ང་ཡང་བསམ་པ་རྫོགས་ཅི་ཟེར། ཕྱད་དགོ་མི་གི་མི་འདི་དང་ཕྱད། ཁ་ཐུག་རྐྱབ་དགོ་མི་མི་འདི་དང་ཁ་ཐུག་རྐྱབ་སྟེ་གི་སྦེ་ད་རིས་ང་ཡང་བློ་ཁ་རྫོགས་ར་རྫོགས་ནི་ཨིན་པས་ཟེར། ད་དེ་འབད་ནི་འདི་གིས་ཁྱོད་མདའ་རྐྱབ་ལོང་ཡོད་སྒུག་ད་ཟེར་མས། དང་པོ་ངེ་གི་བློ་འདི་ཉན་ད་ཟེར། ད་ད་རིས་ཁྱོད་གསོན་པོ་སྦེ་ལོག་ཕྱི་ཁར་ཧོར་གྱི་སྒར་ནང་བཏང་ནི་བཟུམ་ཅིག་འབད་བ་ཅིན་ང་གླིང་གི་དཔའ་བརྟུལ་འདན་མ་བྱང་ཁྲ་མེད་མི་གི་རྟགས་ཨིན་སྨ་རེ་ཟེར། ད་རིས་ང་ཁྱོད་མདའ་གཅིག་གི་ཁ་ལུ་སྦེ་ཁྱོད་ཀྱི་མགུ་ཏོ་འདི་ང་གིས་གླིང་འདི་ཧེམ་དེ་ལས་ཏེ་སྤོག་བཏང་གེ་སྨ་རེ་ཟེར། ད་རིས་ཁྱོད་ང་མདའ་གཅིག་གི་ཁ་ནང་ར་ཁྱོད་བསྒྲལ་བཏང་གེ་སྨ་རེ་ཟེར་འབད་ཞིནམ་ཏེ་འདན་མ་བྱང་ཁྲ་འདི་གིས་དེ་ལས་ཏེ་མདའ་གི་འདི་གཞུ་ཁར་བཀལ་འབད་ཞིནམ་དེ་ལས་ཏེ་ལྷ་བོ་ཀླུ་འདི་ཚུ་བསྐུལ་ནི་གི་དེ་ལས་ཏེ་དེ་ལས་གླུ་ཅིག་བཏང་ཡི་ཟེར་ཨིན་པས་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར། ད་གླུ་འདི་གླུ་ཐ་ལ་ཐ་ལ་ཐ་ལ་རེད་ཟེར། ཐ་ལ་ནི་ཨ་ལུ་ལ་ལ་མོ་རེད་ཟེར། གླུ་ཐ་ལ་ལ་ནི་ཐ་ལ་རེད་ཟེར། གླུ་ཆོས་ཅན་སྲས་མཁར་སྨུག་པོ་ནས། གཉན་དང་བེག་ཙེ་དམར་པོ་ཆོས་ཟེར། ད་ནཱ་ལས་མར་ལུ་ལྷ་འདི་ཚུ་ལུ་མཆོད་པ་མས་ལགས། ཆོས་ཀྱི་དགུང་ནི་ཤེལ་མཁར་ནས། སོ་དང་དཔའ་སེང་དུང་སྒྲ་ཟེར་མི་འདི་མཆོད་ཟེར་མས་ལགས། ཆོས་ཅན་ཁྲག་མཚོ་ཁོལ་མའི་ནང་། མ་མཆོད་གཡུ་ཡི་སྒྲོན་མ་མཆོད་ཟེར། གཡུ་སྒྲོན་མ་འདི་མས་ལགས། ད་རིས་ངེ་གི་སྡོང་གྲོགས་མཛོད་ཟེར་ཞུཝ་ཨིན་པས་ལགས། ད་གུར་དཀར་རྒྱལཔོ་འདི་གིས་ང་བཅས་གླིང་ལུ་ད་ཨ་ནི་བཟུམ་གྱི་ལཱ་ངན་པ་བརྩམས་ཏེ་གི་སྦེ་ཨ་ནི་སྦེ་འོང་མི་འདི་ལུ་ཁྱེད་ཆོས་སྐྱོང་སྲུང་མ་འདི་ཚུ་གིས་ག་དེ་སྦེ་གཟིགས་དོ་ཟེར་སླབ་མས་ལགས། ག་དེ་སྦེ་གཟིགས་དོ་ཟེར། ཁོང་ཆ་ཁྱབ་ཀྱིས་ཚོད་མེད་པར་ད་ཨ་ནི་སྦེ་ཧེ་ད་མེད་ས་ལས་ཧེ་ད་ཚུད། ད་ཨ་ནི་བཟུམ་གྱི་ལཱ་ངན་པ་བྱ་བ་ངན་པ་བརྩམས་ཏེ་གི་སྦེ་ཚུར་ད་ཨེབ་འོང་མི་འདི་ལུ་ལྷ་ཆོས་སྐྱོང་སྲུང་མ་འདི་ཚུ་གིས་ག་དེ་སྦེ་གཟིགས་དོ་ཟེར་ཞུཝ་ཨིན་པས་ལགས། ང་བཅས་གླིང་གི་ལྷ་ཡི་དཔུང་འདི་ཚུ་རྒྱལ་ཁབ་འདི་ཁྲག་གིས་བཀང་། དེ་ལས་ཏེ་ལྷ་ཡི་རྟ་འདི་ཚུ་གི་ཁོགཔ་འདི་ཚུ་རླུང་གིས་བཀང་། དེ་ལས་ཏེ་ལྷ་གི་མཚོན་འདི་ཚུ་གི་སོ་ཁ་འདི་ཚུ་ག་ར་ཁྲག་སྦེ་བཟོ། དེ་ལས་ཏེ་མི་རྒོད་པོ་ཕོ་དཔའ་བོ་འདི་ཚུ་གི་དཔུང་པ་གཟེར་གྱིས་བཀང་ཟེར་བ་ཅིན་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་འུ་སྡུག་ཐང་ཆད་བཅུག་མས། ཨ་ནི་སྦེ་འབད་མི་འདི་ལུ་ཁྱེད་ལྷ་ཐུགས་རྗེ་ཅན་འདི་ཚུ་གིས་ཐུགས་རྗེ་གཟིགས་དོ་ག་ཟེར་སླབ་མས་ལགས། དེ་ར་མ་ཚད་ཁོང་གིས་ཨ་ནི་སྦེ་ཕྱི་ཁ་ནི་མེད་པར་ཨ་ནི་སྦེ་དམག་འོང་མི་གི་ནང་ན་ལུ་སྤྱི་དཔོན་གྱི་བུ་སྣང་ངུ་གཡུ་སྟག་འདི་སྣང་ངུ་གཡུ་ཡི་མེ་ཏོག་འདི་ཨ་ནི་སྦེ་སད་ཀྱིས་བཅོམ་ད་ཡི་ཟེར་སླབ་མས། ཤེད་ཆེན་གྱི་དཔའ་བརྟུལ་འདི་ཚུ་དེ་ལས་ཨ་ནི་སྦེ་མ་ཧེ་བཟུམ་ཅིག་ཤི་སོ་ཡི་ཟེར། ད་ཨ་ནི་བཟུམ་སྦེ་མི་སེར་སྲིད་པའི་གི་ལཱ་འགྱོད་པ་མ་ཧེ་བཟུམ་ཅིག་གླིང་ལུ་བསྐྱལ་ད་ཡི་ཟེར་མས། ཨ་ནི་འདི་ཚུ་ཁྱེད་ལྷ་གོང་མ་ཐུགས་རྗེ་ཅན་འདི་ཚུ་གིས་ག་དེ་སྦེ་གཟིགས་དོ་ག་སྨོ་ཟེར་སླབ་མས། གླིང་གེ་སར་རྒྱལཔོ་ཁྱོད་ཀྱི་ཐུགས་ཀྱིས་ག་དེ་སྦེ་མཁྱེན་དོ་ག་སྨོ་ཟེར། ང་བཅས་ཀྱི་སྐྱིད་སྡུག་འདི་ཚུ་ཟེར། ད་ཁྱེད་ལྷ་ཆོས་སྐྱོང་སྲུང་མ་འདི་ཚུ་དང་གླིང་གེ་སར་རྒྱལཔོ་ཟེར་མི་ཚུ་དུས་ད་རེས་ཡོད་པ་ཅིན་ནཱ་ཐད་ར་ཐུགས་རྗེ་གཟིགས་ཡུན་རིང་སྨ་རེ་ཟེར་སླབ་མས་ལགས། ཕར་ཚར་ཅིག་བལྟ་ད་ཟེར་སླབ་མས་ལགས། ཧོར་གྱི་དམག་གི་སྦུག་ལས་ཁོ་མི་དཀརཔོ་རྟ་དཀརཔོ་དེ་ལས་ཏེ་དུང་གི་ཁྲབ་དཀརཔོ་རྨོག་དཀརཔོ་དར་ཕྲུག་དཀརཔོ་བཙུགས་མི་གི་དཀརཔོ་བཞི་གིས་སྦེ་བསྐོར་ཏེ་གི་སྦེ་ཨ་ནི་དཀརཔོ་བཞི་གིས་བརྒྱན་འོང་མི་གི་མི་འདི་ག་སྨོ་ཟེར་བ་ཅིན་ད་རེས་ཁོ་གུར་དཀར་གྱི་སྲས་ ཁྲི་བཙུན་རེ་ཡ་ཟེར་མི་འདི་ཨིན་པས་ཟེར་སླབ་མས་ལགས། ད་གླིང་གི་དཔའ་བརྟུལ་དཔོན་རྒྱ་ཚ་ཞལ་དཀར་མན་ཆད་ལས་དེ་ལས་ཏེ་དཔའ་གསར་ཟླ་བ་ཟེར་ཨ་ནི་ཡན་ཆད་ཀྱིས་མནོ་བསམ་བཏང་ནི་ཡོད་རུང་མེད་རུང་ར་ཕུང་འདྲེ་ང་བཅས་འབད་བ་ཅིན་ཕུང་ཐེ་ཨ་ནི་གུར་དཀར་རྒྱལཔོ་འདི་ཨིན་ཟེར་ཨིན་པས་ལགས། ད་གུར་དཀར་རྒྱལཔོ་འདི་བསྒྲལ་བཏང་ད་སྦེ་ག་དེ་སྦེ་མནོ་བསམ་བཏང་ཟེར་ཅི་རུང་ར་ང་བཅས་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་མས། མནོ་ཚད་ལག་ལུ་མི་འཁོར། བསམ་ཚད་དོན་ལུ་མི་འགྱུར་ཟེར་ཨ་ནི་སླབ་དོ་བཟུམ་སྦེ་གུར་དཀར་རྒྱལཔོ་འདི་བསྒྲལ་བཏང་ནི་ཟེར་གླིང་གི་དཔའ་བརྟུལ་འདི་ཚུ་གིས་ག་དེ་སྦེ་མནོ་བསམ་བཏང་ཟེར་ཅི་རུང་ར་ད་ལྟོ་ཚུན་ཚོད་ཀྱི་བར་ན་གུ་ལུ་གུར་དཀར་རྒྱལཔོ་འདི་ལག་པ་ལུ་རྩ་དང་སྤུ་ལས་ར་ཚུད་མ་ཚུགས་ཟེར་མས། ཨིན་ཟེར་ཅི་རུང་ར་ཉིནམ་ད་རིས་གུར་དཀར་རྒྱལ་པོའི་གི་བུ་ཟེར་ཁྲི་བཙུན་ཨ་ནི་འདི་ང་བཅས་ཀྱི་ལག་པར་ཚུད་ཅི་ཟེར་མས། དེ་འབད་ནི་འདི་གིས་ཕ་འདི་བསདཔ་འདི་དང་བུ་འདི་བསདཔ་འདི་གཉིས་ལུ་ཁྱད་པར་ག་ནི་ཡང་མེད་ཟེར་སླབ་མས། དགྲ་ཕ་འདི་བསདཔ་འདི་དང་ཕ་འདི་གི་བུ་འདི་བསདཔ་འདི་གཉིས་འདི་ལུ་ཁྱད་པར་ག་ནི་ཡང་མེད་ཟེར། དེ་འབད་ནི་འདི་གིས་གུར་དཀར་རྒྱལཔོ་འདི་ལག་པར་ཚུད་མ་ཚུགས་ཟེར་ཅི་རུང་ར་ཁོ་གི་བུ་ཁྲི་བཙུན་འདི་ད་རིས་ངེ་གི་ཁྱད་པར་ལག་པ་ལུ་ཚུད་ཅི་ཟེར་སླབ་མས་ལགས། ད་ད་རིས་ཁྱོད་ང་གིས་མི་བཏང་ཟེར་སླབ་མས། ད་ནི་ཁྱོད་གླིང་ལུ་དོན་དག་ག་ནི་མེད་པར་ཧེ་ད་ཚུད་འོང་ནི་འདི་གིས་ཅིག་ཟེར་སླབ་མས་ལགས། དེ་ལས་གླིང་གི་ཨ་ཁུ་སྤྱི་དཔོན་གྱི་བུ་སྣང་ངུ་གཡུ་སྟག་འདི་བཀྲོངས་མི་གི་ཤ་ལན་འདི་གིས་གཉིས་ཟེར་སླབ་མས། དེ་ལས་ང་གླིང་གི་འདན་མ་བྱང་ཁྲ་གི་གཏའ་མ་ཨ་ནི་ལེན་ནི་འདི་གིས་གསུམ་ཟེར་སླབ་མས། ཨ་ནི་ད་རིས་དུས་གཅིག་ལུ་ལཱ་གསུམ་སྟབས་གཅིག་སྦེ་འབད་ནི་ཨིན་སྨ་རེ་ཟེར་སླབ་མས་ལགས། ད་ནཱ་ལས་མར་དཔྱེ་གཏམ་སླབ་ཨིན་པས་ལགས། དཔྱེ་གཏམ་ནམ་འདི་མ་ལངམ་ཐབས་ར་མེད་ཟེར་སླབ་མས་ལགས། ཉིམ་འདི་གིས་ཚུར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 ་འོང་མི་ག་ལས་བདའ་འོང་མི་ག་ལས་དྲོ་པ་གི་གནམ་འདི་ནངས་ར་ནངས་དགོ་ཟེར་སླབ་མས་ལགས། དེ་བཟུམ་སྦེ་ཕྱི་རུ་གི་གནམ་འདི་མ་སྲོ་ཐབས་ར་མེད་ཟེར་སླབ་མས་ལགས། ཕྱི་རུ་གི་གནམ་འདི་མ་སྲོ་བར་ཐབས་ར་མེད། མུན་པ་འདི་གིས་ཚུར་ཕུད་ཕུད་འོང་མི་ག་ལས་དེ་ལས་ཕྱི་རུ་གི་གནམ་འདི་ཨིན་ཅི་མིན་ཅི་ར་སྲོ་དགོ་ཟེར་སླབ་མས་ལགས། ད་ཨ་ནི་བཟུམ་སྦེ་ནཱ་ལས་མར་དེ་ལས་ད་དཔེ་ལེ་ཤ་འདུག་ལགས། ད་ད་རིས་ཁྱོད་དཔེ་ཨ་ནི་བཟུམ་སྦེ་ཁྱོད་ད་རིས་ཚེ་ཟད་དེ་གི་སྦེ་ཁྱོད་རའི་གི་ལས་འདི་གིས་སྦེ་ཕུད་དེ་གི་སྦེ་བདའ་སྟེ་གི་སྦེ་ངེའི་གདོང་ཁར་འོངམ་ཨིན་མས་ཟེར་མས་ལགས། ཨ་ནི་སྦེ་འོངམ་ད་ལུ་ད་རིས་ང་གིས་ཁྱོད་བསྒྲལ་མ་བཏངམ་ཐབས་ར་མེད་ཟེར་མས། ད་རིས་ཁྱོད་ང་གསོན་པོ་སྦེ་རྩ་དང་སྤུ་ལས་ར་མི་བཏང་ཟེར། ད་ནཱ་ལས་མར་ལུ་ད་ཁོ་རའི་གི་མདའ་གི་བཤད་པ་ཡང་ལེ་ཤ་ཅིག་ར་རྐྱབ་འདུག་ལགས། ད་དེ་ཚུ་གནམ་མེད་ས་མེད་ཅིག་ད་སླབ་མི་དགོ་པས། ལོག་ཅི་ལོག་ཅི་ར་ཐོན་དོ་བཟུམ་སྦེ་ཨིན་པས་ལགས། ད་ཧོར་གྱི་དམག་གི་སྦུག་ལུ་ཧོར་གུར་དཀར་ཡར་གཏོར་བཞག་པའི་གི་འོག་ལས་དེ་ལས་དཔོན་མཐོ་ཤོས་ཅིག་ཁྱོད་ཨིན་པས་ཟེར་སླབ་མས། ཨ་ནི་ད་རིས་ཁྱོད་ཀྱི་མགུ་ཏོ་མགོ་ཁྲུ་དང་བཅས་པ་ང་གིས་ལེན་མ་ཚུགསཔ་བཟུམ་ཅིག་འབད་བ་ཅིན་གེ་སར་རྒྱལཔོ་འདི་ལྷ་མེན་མི་གི་རྟགས་ཨིན་ཟེར་མས། དཔའ་བོ་རྒྱ་ཚ་ཞལ་དཀར་འདི་དཔའ་བོ་མེན་པའི་རྟགས་ཨིན་ཟེར། གླིང་གི་འདན་མ་བྱང་ཁྲ་ང་ལུ་རྩལ་མེད་པའི་གི་རྟགས་ཨིན་སྨ་རེ་ཟེར། ད་ད་རིས་ཀྱི་ནམ་ཕྱི་རུ་ཚུན་ཚོད་ཀྱི་ནང་འཁོད་ལུ་གླིང་གི་ལྷ་དང་སྲུང་མ་འདི་ཚུ་གིས་ང་ལུ་སྐྱབས་དང་མགོན་མཛད་ཟེར་སླབ་མས་ལགས། ད་རིས་ང་གིས་ཁོ་བསྒྲལ་བཏང་ཞིནམ་ལས་ཧོར་གུར་དཀར་བསྒྲལ་ཡི་གི་སྡུག་བསྔལ་འདི་གིས་སྦེ་འབད་ཞིནམ་བློ་ཕམ་མི་གི་གྱང་ཁོག་བརྡུང་མི་གི་ཧོར་གུར་དཀར་གྱི་གྱང་ཁོག་འདི་ལྔ་བརྡུངམ་དེ་ཅིག་ང་གིས་བརྡུང་བཅུག་གེ་ཟེར་སླབ་མས་ལགས། བུ་ལྷ་བུ་ཁྱོད་ཀྱི་ཤ་འདི་ང་གིས་ཁ་ཤ་དྲ་བོ་དེ་ཅིག་ང་གིས་དྲ་གེ་ཟེར་སླབ་མས་ལགས། ཨ་ནི་གི་ཁྲག་གིས་སྦེ་ཧོར་ཤན་པ་གི་མིག་ཏོ་འདི་ཚུ་ནང་ལས་དེ་ལས་ཏེ་ཁྲག་གི་མིག་ཆུ་ཅིག་ང་གིས་ཐོན་བཅུག་གེ་ཟེར་སླབ་མས། ཨ་ནི་བཟུམ་གྱི་ལཱ་ཅིག་འབད་མ་ཚུགས་པ་ཅིན་ང་གླིང་གི་དཔའ་བརྟུལ་འདན་མ་བྱང་ཁྲ་མེན་མི་གི་རྟགས་ཨིན་སྨ་རེ་ཟེར། ད་ཁྱོད་ཀྱིས་ཁོ་བསྒྲལ་མ་ཚུགསཔ་བཟུམ་ཅིག་འབད་བ་ཅིན་ད་ཁྱོད་དེ་ལས་ག་ཅི་ལོ་ང་བཅས་བཟུམ་ཅིག་འབད་བ་ཅིན་སྨྱུག་མ་དྲ་མ་ཡིན་ད་གེ་སར་གྱི་ཕྱག་དང་ཕྱག་གི་མདའ་མེན་མི་གི་རྟགས་ཨིན་སྨ་རེ་ཟེར། ད་ཨ་ནཱ་ལས་ཕར་ཏེ་རིམ་པ་བཞིན་དུ་ད་མདའ་འདི་གིས་ད་དེ་ལས་ད་དགྲ་ཡི་སྙིང་ལུ་ཕོག་བཅུག་ཟེར། དགྲ་ཡི་གི་སྲོག་དམར་འདི་ཐང་ལུ་བཏོན་བཅུག་ཟེར། དགྲ་གི་ཁྲག་འདི་ཧུབ་ཀྱིས་འཐེན་བཅུག་ཟེར། ད་ཨ་ནི་སྦེ་རིམ་པ་བཞིན་དུ་གི་སྦེ་དེ་ལས་ཏེ་སླབ་སྟེ་གི་སྦེ་ཏེ་དགྲ་གི་རྣམ་ཤེས་འདི་མར་མེ་བཟུམ་དུ་གཏོར་བཅུག་ཟེར། ད་ཨ་ནི་བཟུམ་སྦེ་སླབ་མི་ཨིན་མས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ངེ་གི་མདའ་འདི་ཨ་ནི་ཁྲི་བཙུན་ཁྱོད་ཀྱི་མགུ་ལས་མར་ལུ་ཧོ་མ་ཡ་ཟེར་སླབ་མས། མདའ་འདི་མ་བྱང་པ་ཅིན་ང་འདན་མ་བྱང་ཁྲ་མེན་མི་གི་རྟགས་ཨིན་ཟེར་སླབ་མས། མདའ་ཁྱོད་མ་ཕོགཔ་ཅིག་འབད་བ་ཅིན་མདའ་ཁྱོད་འཁྲུལ་འཁོར་མེན་མི་གི་རྟགས་ཨིན་སྨ་རེ་ཟེར་སླབ་མས་ལགས། ད་ཕོག་ཞིནམ་ལས་གཏོར་བཏང་མ་ཚུགས་པ་ཅིན་མདའ་ཁྱོད་གནམ་ལྕགས་ཐོག་གི་མདའ་མེན་མི་གི་རྟགས་ཨིན་ཟེར། ད་ཨ་ནི་བཟུམ་སྦེ་རིམ་པ་བཞིན་དུ་གི་སྦེ་ད་ད་རིས་ཁྱོད་ཀྱི་མགུ་ཏོ་འདི་དཀར་ཏོག་དགུ་འགྱུར་ལོག་སྟེ་ཅིག་ང་གིས་ལོག་མ་ཚུགས་པ་ཅིན་དགུ་འགྱུར་ལོག་སྟེ་ལོག་སྟེ་གི་སྦེ་ས་ཁར་ཕབ་བཏང་མ་ཚུགས་པ་ཅིན་ང་གླིང་གི་འདན་མ་བྱང་ཁྲ་འདི་སྐྱེཝ་དང་མ་སྐྱེཝ་ལུ་ཁྱད་པར་ག་ནི་ཡང་མིན་འདུག་ཟེར་མས། དེ་འབད་ནི་འདི་གིས་ད་རིས་ཁྱོད་ལྷ་ཆོས་སྐྱོང་སྲུང་མ་འདི་ཚུ་གིས་ཏེ་ཁག་ཆེཝ་ཨིན། དེ་འབད་ནི་འདི་གིས་ང་ལུ་ཐུགས་རྗེས་གཟིགས། སྐྱབས་དང་མགོན་འདི་ཚུ་ལུ་གཟིགས་དགོ་ཟེར་ལོག་ཅི་ར་ཞུ་ཨིན་པས། གོ་ན་རྣ་ཡི་བདུད་རྩི་མ་གོ་གླུ་ལུ་འགྲེལ་བ་མེད། ཁྱོད་ཧོར་གྱི་ཁྲི་བཙུན་གྱི་སེམས་ལུ་ཨ་ནི་བཞག་ད་ཟེར། ཨ་ནི་སླབ་པའི་ཤུལ་ནཱ་ལས་མར་གླིང་གི་འདན་མ་བྱང་ཁྲ་འདི་གིས་མདའ་གི་གྲལ་ཁ་ལས་མདའ་དངུལ་གྱི་ལྟོང་འབད་མི་ཅིག་བཏང་བྱིན་ཟེར་སླབ་མས་ལགས། ད་ཨ་ནི་མདའ་འདི་ཁོ་ཡང་སྐྱེས་པ་དཔའ་བོ་ཨིན་མི་གི་ཁུངས་སྦེ་མདའ་འདི་གིས་ང་ལུ་གནོད་མི་ཚུགས་ཟེར་མནོ། མདའ་འདི་ལས་རྩ་ལས་ར་མ་འཛོལ་བར་སྡོད་པས་ཟེརཝ་ད་མདའ་འདི་ཕྲང་ཕྲང་ས་ར་ཁོ་གི་དཔྱལཝ་གི་སྦུག་ཕྲང་སྟེ་ཕོག་སྟེ་འབད་ཤུལ་ད་མདའ་འདི་གིས་ནཱ་ལས་ཕར་པེག་བདའ་སྟེ་གི་སྦེ་འབད་ཤུལ་རྒྱབ་ཁ་ལས་རྨོག་རྨོག་ལྕགས་ཞུམ་དང་སྦྲགས་ཏེ་གི་སྦེ་དོང་སྟོད་བདའ་སྟེ་གི་སྦེ་ལྟག་ཁོ་གི་རྒྱབ་ཁ་ལས་ར་ཐོན་ནས་ཡར་སོ་ཡི་ཟེར་ཨིན་མས་ལགས། ཨིན་རུང་ར་ཁོ་ཡང་སྐྱེས་པ་དཔའ་བོ་རོགས་ཐལཝ་ར་ཁོང་གི་ཨ་ནི་དཀར་པོ་འདི་གིས་བྱིན་གྱིས་བརླབས་པའི་གི་བུ་ཅིག་འབད་ནི་འདི་གིས་ཁོ་གིས་དོ་རུང་མདའ་གིས་དཔྱལ་བ་ར་སྟེ་གི་སྦེ་རྒྱབ་ཁ་ལས་ཐོན་ཡར་སོ་སོ་ཅི་རུང་ར་ཚུར་བདའ་སྟེ་གི་སྦེ་འདན་མ་གིས་དེ་གི་མདའ་ཅིག་བཏང་བྱིན་ཟེར་ཨིན་པས་ལགས། མདའ་འདི་བཏངམ་ད་ལུ་འདན་མ་གིས་མདའ་འདི་མ་བསད་པར་མདའ་འདི་ལས་ཚུར་ཟུར་ད་ལུ་ང་བཅས་འབད་བ་ཅིན་ད་ག་འདི་རྐྱབ་ག་འགྱུར་རྐྱབ་སྟེ་གི་སྦེ་མར་ལུ་འགྱོ་འགྱོཝ་ད་ལུ་ཏེ་འདན་མ་གི་སྒ་འདི་ཁར་ཕོག་ཅི་ཟེར་ཨིན་པས། ད་ཨ་ནི་སྒ་འདི་ཁར་ཕོགཔ་ད་ལུ་རྟ་གི་སྒ་འདི་གཉིས་ཁ་ཀྲིག་ཀྲི་སྦེ་རྐྱབ་བཏང་ད་ཡི་ཟེར་ཨིན་པས། དེ་ལས་དོ་རུང་མ་ཚད་ཟུར་ཟུར་ནང་ར་མདའ་འདི་གིས་ཏེ་ཨ་ཙི་ཙི་ནཱ་བྱང་བུ་དང་དེ་ལས་ཁྲབ་ཁ་ལུ་ཕོག་སྟེ་གི་སྦེ་དེ་ཚུ་བཏོག་བཏང་སྟེ་གི་སྦེ་མདའ་འདི་ཕར་རྒྱབ་ཁ་ལས་ཕར་ལུ་ཐོན་ཡར་སོ་ཡི་ཟེར་ཨིན་པས་ལགས། ད་ཨ་ནི་སྦེ་ཏེ་མདའ་འདི་གིས་ཁོ་གི་མགུ་ཏོ་དཔྱལཝ་བཀག་བཏང་ཟེར་ཅི་རུང་ར་ཁོ་ཐལཝ་ར་གི་བུ་ཐལཝ་ར་ལྷ་ཐལཝ་ར་འདི་གི་འཁོར་སའི་གི་མི་ཅིག་བྱིན་གྱིས་བརླབས་ཟེར་སླབ་རུང་བཏུབ་པས། ཨ་ནི་འབད་ནི་འདི་གིས་ཁོ་ཤི་མ་ཚུགས་པས་ཟེར་ཨིན་པས་ལགས། དོ་རུང་ཤི་མ་ཚུགས་པར་དེ་ལས་ཏེ་ཤི་ནི་ག་ཅི་རུང་དོ་རུང་གྱི་ཅུང་ཤི་སྟེ་གི་སྦེ་འདན་མ་གིས་དེ་གི་ཚུར་བཅུག་སྟེ་གི་འོང་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དོ་རུང་འདན་མ་གིས་ཐག་རིང་ས་ཅིག་ཁར་འཛུལ་ཞིནམ་མདའ་ལྕགས་ཀྱི་ལྟོང་འབད་མི་ཅིག་ཐེངས་མ་ཅིག་བཏང་བྱིནམ་ད་ལུ་ཁོ་གི་རྟ་འདི་ཁར་རེག་ཅི། རྟ་འདི་ཁ་ལུ་རེག་ཅི་ཟེར་ཨིན་མས་ལགས། ད་རྟ་འདི་ཁར་རེག་ཞིནམ་དེ་ལས་རྟ་འདི་ནཱ་ལས་མར་ལུ་དེ་ལས་ཏེ་ཐལ་སུ་ལོང་དང་འགྱེལ་ཡར་སོ་ཡི་ཟེར་ཨིན་པས། དེ་ལས་འབདན་ཏེ་ཡར་ལོང་མ་ཚུགས་པས་ཟེར་ཨིན་མས་ལགས། དེ་ལས་རྟ་ཡང་འགྱེལ་ཁོ་ར་སྦོ་ཏོ་རུ་ཡར་སོང་སྟེ་གི་དེ་ལས་ཏེ་ཨིན་རུང་ར་ཤི་མ་ཤི་ཅིག་སྦེ་ང་བཅས་བཟུམ་ཅིག་འབད་བ་ཅིན་ཕྱེད་ཤི་ཀོ་ཤི་ཅིག་སྦེ་སྡོད་དེ་གི་སྦེ་གནམ་མེད་ས་མེད་མིག་ཏོ་འདྲོག་སི་སི་དང་སོ་འདི་ཚུ་བསྡམས་ཏེ་གི་སྦེ་ད་ཨ་ནི་སྦེ་སྡོད་ནུག་ཟེར་ཨིན་པས་ལགས། དེ་ལས་ཏེ་འདན་མ་གིས་སྦོ་ལོགས་ཁར་འགྱོ་ཞིནམ་སྦེ་དེ་ལས་ཏེ་ཐེངས་མ་གཅིག་པོ་མ་བསད་པར་ཁོ་བདུད་ཀྱི་བུ་ངོ་མ་འབད་ནི་འདི་གིས་དེ་ལས་ཏེ་ཁོ་ད་སླབ་ཅི་ཟེར་མས། ཁོ་ལུ་སྙིང་ཚིམ་པོ་ཁྲི་བཙུན་ཁྱོད་ལ་ཚིམ་ཟེར། སྒེར་སེམས་སྐུ་དཀར་ཕུང་རྒྱུན་ཁོ། བསམ་ཁར་ཅི་ཡོད་སྒྲུབ་ལ་ལ་ཟེར་བ་ཅིན་ད་ད་རེས་ཁྱོད་སྙིང་ཚིམ་ཅི་ག་ཟེར། སྤྱིར་བཏང་གི་ཁྱོད་དེ་གི་ནང་དོན་ཉིད་ལས་ཁྱོད་བསད་ད་ནི་འདི་གིས་ཁྱོད་ཀྱི་སྙིང་ཚིམ་ཚིམ་འོང་ཅི། ཁྱོད་ར་གི་ཕུང་རྒྱུན་ཕུང་སྟེ་གུར་དཀར་རྒྱལཔོ་འདི་ཟེར་སླབ་མས། ད་རེས་ང་ཁྱོད་བསྒྲལ་ཚུགས་ནི་འདི་གིས་ངེ་གི་བསམ་པའི་དོན་འདི་འགྲུབ་ཚུགས་ཅི་སྨ་རེ་ཟེར་ཁོ་ར་ཨ་ནི་སྦེ་སླབ་འབད་ཞིནམ་གྱི་ཅུང་འདི་བཏོན་འབད་ཞིནམ་དེ་ལས་ཏེ་ཧེ་མ་གཅིག་པོ་ཁོ་བསྒྲལ་མ་བཏང་པར་དང་པ་ར་ཞལ་ཏ་གཉིས་བཏོག་དགོ་ཡི་ཟེར་མས། ལགཔ་གཉིས་བཏོག་དགོ། དེ་ལས་རྐངམ་གཉིས་བཅད་དགོ། དེ་ལས་ཏེ་མགུ་ཏོ་འདི་བཏོག་སྦེ་འབད་ཞིནམ་ཏེ་མཇུག་ར་ཁོ་ཨ་ནི་ཟུག་རྐྱབ་ན་ཟུག་འདི་ཚུ་ཤུགས་སྦེ་མྱོང་བཅུག་སྟེ་ད་ཨ་ནི་བཏོག་སྦེ་འབད་ཞིནམ་དེ་ལས་ཏེ་ཁོ་རའི་གི་རྟ་འདི་ཁ་ལུ་ཏེ་བསྡམས་སྦེ་འབད་ཞིནམ་དེ་ལས་ཏེ་འདན་མ་བྱང་ཁྲ་འདི་ལོག་སྟེ་གི་སྦེ་གླིང་གི་སྒར་ནང་འོང་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་འདན་མ་བྱང་ཁྲ་འདི་གིས་དེ་ལས་ཏེ་གུར་དཀར་གྱི་སྲས་ཁྲི་བཙུན་ཟེར་མི་འདི་བསྒྲལ་ད་སྟེ་ཨ་ནི་ཁོ་རའི་གི་མགུ་ཏོ་དར་ཤུ་དང་བཅས་པ་ད་ཨ་ནི་འདི་གླིང་གི་དམག་སྒར་གྱི་གདོང་ཁ་ལུ་ཏེ་ཨ་ནི་བཏགས་བཞག་ཅི་ཟེར་མས། ཁ་ཡར་ད་ཨ་ནཱ་མར་གདོང་ཁ་ལས་མར་ཏེ་བཏགས་བཞགཔ་ད་ལུ་དེ་ལས་ཏེ་དེ་ནང་ཡོད་མི་གི་རོགས་གླིང་གི་དཔའ་བརྟུལ་དང་ཏེ་གཞན་མི་འདི་ཚུ་གིས་གནམ་མེད་ས་མེད་ད་རེས་འདན་མ་བྱང་ཁྲ་གིས་ཚ་ཁ་ཚུད་ཅི་ཟེར་ཏེ་གནམ་མེད་ས་མེད་དཔའ་དར་དང་ང་བཅས་འབད་བ་ཅིན་གཟེངས་བསྟོད་འདི་ཚུ་ཕུལ་ཡི་ཟེར་ཨིན་པས་ལགས། དེ་སྦེ་འབདཝ་ད་ལུ་རྒྱ་ཚ་ཞལ་དཀར་འདི་གིས་ཐུགས་དགྱེས་ནི་འདི་ཕར་བཞག་ཞལ་འཛུམ་ཅིག་ར་སྟོན་མ་བཏུབ་ཟེར་སླབ་མས། ལོ་རྒྱུས་ཅིག་ར་ཁ་ལས་ཚིག་ཐ་ཅིག་ར་ཐོན་མ་བཏུབ་པར་གནག་ལོ་ལོ་སྦེ་ད་ཨ་ནི་སྦེ་སྡོད་ད་ཡི་ཟེར་ཨིན་པས་ལགས། ལོ་རྒྱུས་ཚིག་ཐ་ཅིག་ར་སླབ་མ་བཏུབ་པའི་ཁར་ལུ་དགའ་འཛུམ་མེད་ཚིག་ཐ་ཅིག་ར་སྟོན་མ་བཏུབ་པས་སྦེ་ད་ཨ་ནི་སྦེ་སྡོད་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་དོ་རུང་ཉིནམ་གཉིས་གསུམ་ཅིག་དམག་ཕར་ཡང་མེད་ཚུར་ཡང་མེད་སྦེ་ད་ཨ་ནི་སྦེ་ལུས་ཅི་ཟེར་ཨིན་པས། ད་ཉིནམ་གསུམ་དེ་ཅིག་གི་རྒྱབ་ཁ་ལས་ དྲོ་པ་གནམ་ནམ་དང་དུས་མཉམ་དུ་དོ་རུང་ཧོར་གྱི་སྒར་ནང་ལུ་མི་ལེ་ཤ་ཅིག་གནམ་མེད་ས་མེད་ཨ་རུ་འུ་རུ་ཟང་ཟིང་བཏང་སྟེ་ཟེར་ཨིན་པས་ལགས། ལ་ལུ་ཅིག་ཏེ་ཤིང་ཏེ་ད་ཡར་འབག་མར་འབག་སྟེ་གི་སྦེ་དེ་ལས་ཨ་ནི་སྦེ་འབད་དེ་ཟེར་སླབ་མས་ལགས། དེ་ལས་མི་གསུམ་དེ་ཅིག་གིས་རྡོ་ང་བཅས་བཟུམ་ཅིག་འབད་བ་ཅིན་རྡོ་གཡག་བཟུམ་གསུམ་དེ་ལས་ཏེ་དྲིལ་བདའ་འོང་སྟེ་གི་སྦེ་འཐུ་འབག་འོང་སྟེ་གི་སྦེ་ཨ་ནི་སྦེ་ཧོར་གྱི་སྒར་འདི་ནང་ལུ་གནམ་མེད་ས་མེད་ཟང་ཟིང་བཏང་ཨ་ནི་སྦེ་འབད་དེ་ཟེར་ཨིན་པས་ལགས། དེ་གི་སྐབས་ལུ་གླིང་གི་སྒར་ནང་ལས་ཕར་བལྟཝ་ད་ལུ་ག་ཅི་ཨིན་ན་མ་ཤེས་པར་ལ་ལུ་གིས་སླབ་ཤེས་ཟེར་མི་ག་ཅི་ཨིན་ན་མ་ཤེས་པར་ད་དོ་རུང་ལྕགས་རི་དེད་བཏང་བཏངམ་ཨིན་ནི་འདི་གིས་ལྕགས་རི་ལུ་ཐེབས་རྩིས་དོ་ཨིནམ་འོང་ནི་མས་ཟེར། ལོ་རྒྱུས་ཡར་སླབ་མར་སླབ་ད་ཨ་ནི་སྦེ་སྡོདཔ་ད་ལུ་ཏེ་ཨ་ཁུ་སྤྱི་དཔོན་གྱིས་སླབ་ཨིན་ཟེར་མས། ཡ་ཟེར། ད་དེ་མེན་མེན་སྨ་རེ་ཟེར། དེ་མེན་རྩིསཔ་མེན་མེན་ཟེར། ད་རེས་གཟའ་སྐར་འཕྲོད་སྦྱོར་འདི་ཚུ་དང་ད་ཁོང་གི་ཕར་གྱི་ལཱ་འབད་ཐངས་ད་ཨ་ནི་ཚུ་བལྟཝ་ད་ལུ་ད་ད་རེས་ཕར་ལས་ཚུར་ད་འགྱོ་ཟེར་ང་བཅས་འབད་བ་ཅིན་ད་ཨ་ནི་རྡོ་གནམ་མེད་ས་མེད་རྡོ་སྦོམ་སྦེ་བཏགས་ཞིནམ་ལས་དེ་ལས་ཏེ་རྩིགཔ་བརྡལ་ནི་རྫོང་འདི་ཚུ་བརྡལ་ནི་ལྕགས་རི་འདི་ཚུ་བརྡལ་ནི་གི་དོན་དག་ལུ་དེ་ལས་ཏེ་ཤིང་སྦོམ་སྦེ་བཀུག་བཞག་སྦེ་དེ་ཁར་ལུ་རྡོ་བཏགས་སྦེ་ད་ཨ་ནི་སྦེ་རྡོ་འཐུ་བཀོ་ཞིནམ་ལས་བཏོག་བཏང་ནི་སྦེ་ཨ་ནི་འདི་ལུ་འགྱོ་ཟེར་སླབ་པས་ཏེ་པ། ཨ་ནི་འགྱོ་ཕུལ་ནི་འགྱོ་འདི་ཚུར་ད་བཏང་ནི་བཟུམ་ཅིག་འདུག་སྨ་རེ་ཟེར། ད་ཁྱེད་ཀྱིས་ཆ་ཁྱབ་ཀྱིས་ནཱ་དེ་སྦེ་བལྟ་ཤིག་ཟེར། རྡོ་གསུམ་རྡོ་གི་རྡོ་སྦོམ་ཤོས་གཡག་བཟུམ་སྦེ་གསུམ་འབག་འོང་མི་འདི་མི་ག་དང་ག་ཟེར་མི་འདི་ཨིན་མོ་ཟེར། ཁྱེད་ཆ་ཁྱབ་ཀྱིས་ནཱ་དེ་སྦེ་བལྟ་ཤིག་ཟེར། ད་ང་ལོ་རྒས་ཏེ་གི་སྦེ་ང་མིག་ཏོ་གིས་ལེགས་ཤོམ་སྦེ་མི་མཐོང་མས་ཟེར། ད་ཨ་ནི་སྦེ་སླབ་མས་ཟེར་སླབ་མས་ལགས། ད་ཨ་ནི་སྦེ་སླབ་ད་ལུ་དེ་ལས་ཏེ་ཨ་ནི་མི་མཐོང་མས་ཟེར། ད་ཉི་འབུམ་དང་དེ་ལས་ཨ་ནི་སྐབས་ལུ་དེ་ལས་ཏེ་གླིང་གི་དཔའ་བརྟུལ་ཉི་འབུམ་ཟེར་མི་འདི་དང་ཆོས་ལུགས་བུ་ཡི་དར་འཕེན་ཟེར་ཨ་ནི་ཁོང་གཉིས་ཆ་སླབ་ཨིན་ཟེར་མས། ད་ཨ་ནི་སྦེ་བལྟཝ་ད་ལུ་མི་གཅིག་གཟུགས་ཁ་ལུ་ང་བཅས་འབད་བ་ཅིན་བེར་དམརཔོ་ཅིག་གྱོན་འདུག་ཟེར་མི་འདི་ཨ་ནི་འདི་ཤེར་ཆེན་ཟེར་མི་འདི་ཤེར་ཆེན་ནམ་མཁའ་དཔལ་འཛིན་ཟེར་མི་འདི་ཨིནམ་བཟུམ་ཅིག་འདུག་ཟེར། དེ་ལས་གཅིག་སྟོབས་ཆེན་གླང་པོ་ཁྲ་འབར་ཟེར་མི་འདི་ཨིན་པས་ཟེར། གཟུགས་ཧྲིན་ཆ་སིང་སི་སྦེ་ཡོད་དོ་མས་ལགས། དེ་ལས་ཏེ་གཅིག་འདི་རྩེར་ཆེན་ནམ་མཁའ་དཔལ་འཛིན་ཟེར་མི་འདི་ཁོ་ཨིནམ་བཟུམ་ཅིག་འདུག་ཟེར། དེ་ལས་གཅིག་འདི་དེ་ལས་ཏེ་ཐང་རྩེ་གཡུ་འབྲུག་ཟེར་མི་འདི་ཨིནམ་བཟུམ་ཅིག་འདུག་ཟེར། ཨ་ནི་སྦེ་སླབ་ད་ལུ་སྤྱི་དཔོན་གྱིས་སླབ་ཨིན་ཟེར་མས། ཡ་ཟེར། ད་དེ་སྦེ་འབད་བ་ཅིན་ཐད་རི་བ་རི་ར་ཧོར་གྱི་སྒར་ནང་ལས་གླིང་གི་ཁ་ཐུག་ལུ་ད་འབདན་འགྱོགས་འདི་བཏང་ནི་བཟུམ་ཅིག་འདུག་སྨ་རེ་ཟེར། ད་ཐད་རི་བ་རི་ར་ཁོ་རྩེ་ཆེན་ནམ་མཁའ་དཔལ་འཛིན་འདི་ཨིན་མས། ང་གིས་ནཱ་དེ་སྦེ་བལྟཝ་ད་ལུ་གཅིག་འདི་ཁོ་ར་ཨིན་མས་ཟེར། ད་ད་རིས་ཉིམ་མ་འཛུལ་ཚུན་ཚོད་ཀྱི་ནང་འཁོད་ལུ་ད་ག་ཅི་ཅིག་འདི་འབད་ར་འབད་འོང་ཟེར། ང་བཅས་ཀྱི་གླིང་གི་སྒར་ནང་ལུ་གྲ་སྒྲིག་རྐྱབ་སྡོད་དགོཔ་འོང་སྨ་རེ་ཟེར། ད་འབདན་འདི་ཚུ་གི་འགྱོགས་འདི་ཚུ་བཙུགས་པ་ཅིན་འགྱོགས་བཏང་པ་ཅིན་ང་བཅས་ཀྱི་གླིང་གི་སྒར་འདི་ནང་ལུ་ཏེ་ཅིག་མ་འབད་ཅིག་འདི་འབད་ར་འབད་འོང་། གྲ་སྒྲིག་རྐྱབ་སྟེ་གི་སྦེ་ག་ར་སེམས་མ་ཡེངས་པར་སྡོད་དགོ་སྨ་རེ་ཟེར། ད་དེ་དང་གཅིག་ཁར་སྦེ་ད་ཁོང་གིས་ཕར་ལས་འགྱོགས་བཏང་ནི་ཨིན་པ་ཅིན་ང་བཅས་ནཱ་ལས་ཁོང་གིས་མ་བཏང་མི་གི་ཧེ་མ་ལས་ཚང་གི་དོན་དེ་ར་ཕར་ད་དེ་ལས་ཏེ་འགྱོགས་བཏང་ནི་གི་གྲ་སྒྲིག་རྐྱབ་དགོ་ཟེར། ད་ང་གིས་ད་རིས་བརྟག་ཞིབ་དཔྱད་ད་ངེ་གི་སེམས་ཁ་ལས་མནོ་བསམ་བཏང་ཐངས་དང་དེ་ལས་རྟགས་དང་མཚན་མ་འདི་ལུ་བལྟ་བ་ཅིན་ང་བཅས་ཀྱི་གླིང་གི་སྒར་ནང་ལུ་སྐྱོན་ཅིག་འོང་ར་འོང་ནི་ཨིན་མས་ཟེར། དེ་ར་མ་ཚད་ཕར་ལས་ཧོར་གྱིས་ཚུར་འགྱོགས་མ་བཏངམ་ལས་ང་བཅས་ཀྱིས་ཕར་ད་འགྱོགས་མ་བཏངམ་ད་ཨ་ནི་འདི་ཨ་ཙི་ཙི་ཕྱི་པའི་སྐྱོན་ཅིག་བཏང་ཡི་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་འགྱོགས་ཀྱི་ལན་འདི་འགྱོགས་ར་བཏང་དགོ་ཟེར། ད་ཨ་ནི་འབདཝ་ད་ལུ་གླིང་གི་སྒར་ནང་ལས་སྟོབས་ཆེན་གནམ་མེད་ས་མེད་ཁྱི་གོ་ཡོད་མི་གི་དེ་གི་ནང་དོན་ཉིད་ལས་དགའ་བདེ་ཆོས་སྐྱོང་བེར་ནག་ཟེར་མི་ཚུ་ང་བཅས་བཟུམ་ཅིག་འབད་བ་ཅིན་གནམ་མེད་ས་མེད་མཐུ་རྐྱབ་ནི་ལུ་མཁས་དྲགས་ཨིན། ཁྱི་གོ་ཡང་གནམ་མེད་ས་མེད་ཁྱི་གོ། ཨ་ནི་འབད་ནི་འདི་གིས་ཡ་ད་ད་རིས་འགྱོགས་ཀྱི་ལན་འདི་འགྱོགས་ར་བཏང་ནི། དེ་འབདཝ་ད་ལུ་ད་ཨ་ནི་གླིང་གི་དཔོན་གླིང་གི་དཔའ་བརྟུལ་དགའ་བདེ་ཆོས་སྐྱོང་བེར་ནག་གིས་ཁྱོད་ཀྱི་ནཱ་ལས་ཕར་འགྱོགས་བཟུམ་ཅིག་ང་བཅས་འབད་བ་ཅིན་མཐུ་བཏང་ནི་གི་དེ་ལས་ཨ་ནི་འགྱོགས་དང་གཅིག་ཁར་ལུ་དེ་ལས་མཐུ་བཏང་ནི་གི་གྲ་སྒྲིག་ཅིག་འགྱོགས་བཏང་ནི་གི་གྲ་སྒྲིག་ཅིག་རྐྱབ་ད་ཟེར། ད་དེ་ལས་དགའ་བདེ་ཆོས་སྐྱོང་བེར་ནག་གི་ཆ་རོགས་སྦེ་དེ་ལས་འགྱོགས་ཀྱི་རྡོ་འཐུ་མི་གི་ཉི་འབུམ་གྱིས་གཅིག། དེ་ལས་ཆོས་ལུགས་དར་འཕེན་གྱིས་གཉིས། ཨ་ནི་དཔའ་བོ་སེང་སྟག་ཨ་དོམ་གླིང་གི་དཔའ་བརྟུལ་ཨ་ནི་ཁྱེད་གསུམ་སོང་ཞིནམ་ལས་རྡོ་ག་ཅི་བཟུམ་ཅིག་དགོཔ་ཨིན་ན་སྦོམ་ཆུང་ཨ་ནི་ཁྱེད་གསུམ་གྱིས་རྡོ་འཐུ་འབག་ཤོག་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ཧོར་གྱི་རྡོ་འདི་ཚུ་སྦོམ་ཆུང་གཡག་བཟུམ་རེ་འདུག་ཟེར། ཨ་ནི་ཧོར་གྱི་རྡོ་འདི་ལས་མི་ཆུང་མི་གི་རྡོ་འདི་ཚུ་རྡོ་ཨ་ནི་འགྱོགས་རྡོ་གསུམ་ཁྱེད་གསུམ་ཆ་འཐུ་འབག་འོང་དགོ་སྨ་རེ་ཟེར། ད་ཨ་ནི་སྦེ་ཨ་ཁུ་སྤྱི་དཔོན་གྱིས་ཨ་ནི་སྦེ་བཀའ་གནངམ་ད་ལུ་དེ་ལས་ཁོང་གསུམ་ཆ་དེ་གིས་སྦེ་དེ་ལས་ཏེ་རྡོ་ ཧོར་གྱི་དཔོན་འདི་ཚུ་གིས་འཐུ་མི་གི་འབག་མི་གི་རྡོ་འདི་ལུ་བ་གི་གཉིས་སྟབས་ཀྱིས་འབག་མི་གི་དེ་ལས་ད་རྡོ་ད་ཨ་ནི་སྦེ་འཐུ་འབག་འོང་པས། དེ་ལས་ཏེ་ཕར་ལས་འགྱོ་བཏང་ནི་གི་གྲ་སྒྲིག་རྐྱབ། གླིང་གི་སྒར་ནང་ལས་དེ་ལས་ཨ་ནི་སྦེ་འགྱོ་འདི་ཚུ་ཕར་ནི་གི་གྲ་སྒྲིག་རྐྱབ་ཅི་ཟེར། དེ་ལས་ནཱ་ལས་གྲ་སྒྲིག་ཚུདཔ་ཅིག་དེ་ལས་ཏེ་འགྱོ་ཕར་ནི་ལུ་གནམ་མེད་ས་མེད་མཁས་དྲགས་ཡོད་མི་གི་དགའ་བདེ་ཆོས་སྐྱོང་བེར་ནག་འདི་གིས་དེ་ལས་ཏེ་ཧོར་གྱི་སྒར་གྱི་སྟོང་ཁ་མར་གླིང་གི་སྒར་ནང་ལས་མར་འགྱོ་ཆུ་གི་མཐའ་མར་ཐོན་མི་ཤུལ་ཏེ་ཧོར་གྱི་སྒར་ཐེ་ཕྲང་སྟེ་གི་སྦེ་དང་པ་ར་འགྱོ་གི་ཤིང་བཙུགས་ཅི་ཟེར་མས། ད་ཨ་ནི་འགྱོ་ཟེར་མི་གི་ཤིང་འདི་བཟུམ་ཅིག་འབད་བ་ཅིན་ཤིང་ཁ་བ་འཕྲོ་བ་སྦེ་ཤིང་སྦོམ་སྦེ་མར་བཀུག་ཞིནམ་སྦེ་དེ་ལས་ཨ་ནི་སྦེ་བཙུགས་བཏང་མས་པ། ཨ་ནི་བཙུགས་ཅི་ཟེར་མས། དེ་ལས་ཏེ་དེ་ལུ་འགྱོ་རྐྱངམ་ཅིག་སྦེ་མེན་པར་བསང་དང་གསེར་སྐྱེམས་འདི་ཚུ་བཏང་སྟེ་གི་སྦེ་ཆོས་སྐྱོང་སྲུང་མ་འདི་ཚུ་ལུ་རྒྱབ་དང་དཔུང་ཚུད། དེ་ལས་ཏེ་གླིང་གི་དཔའ་བརྟུལ་འདི་ཚུ་ག་ར་དེ་ནང་འཛོམས། དེ་ལས་ཏེ་ལྟདམོ་ལྟ་ཡི་ཟེར་ཨིན་མས་ལགས། ཕར་ལས་ཕར་ལས་ཨ་ནི་སྦེ་བཙུགས། ནཱ་ལས་ནཱ་ལས་ཨ་ནི་སྦེ་བཏང་མི་ག་ལས་ཕར་ལས་ཕར་ལས་ཅིག་འོ་ཅིག་སྟོབས་ཆེཝ་འདྲོག་སི་སི་སྦེ་གནམ་མེད་ས་མེད་རྩལ་ཆེ་དྲགས་སྦེ་ནཱ་ལས་ནཱ་ལས་ཨ་ནི་སྦེ་འབད་ང་ལས་ཏེ་དམག་འདི་ཚུ་ག་ར་ཏེ་ལྟདམོ་ཆ་ར་སྟེ་གི་སྦེ་ཕར་ལས་ཕར་ལས་འཛོམས། ནཱ་ལས་ནཱ་ལས་འཛོམས། ཕྱག་དང་ཧུ་ཟེརཝ་ཅིག་རྐྱབ། སྐད་ཟེརཝ་ཅིག་རྐྱབ་སྟེ་གི་སྦེ་ད་ཨ་ནི་སྦེ་འཛོམས་པའི་གི་སྦུག་ལུ་ཏེ་གླིང་གི་སྒར་གྱི་ནང་ལས་དང་པ་ར་དེ་ལས་འབྲུག་དགའ་ལྡན་ཆོས་སྐྱོང་བེར་ནག་ཟེར་མི་འདི་གིས་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་དྲག་པོའི་གི་ལཱ་འབད་ནི་འདི་གིས་ཞྭ་ནག་ད་ཨ་ནི་ཚུ་བཞེས། བེར་ནག་ཅིག་གྱོན། དེ་ལས་ཏེ་བྱང་ཁོག་ཁ་ལུ་ཞྭ་ནག་གི་དེ་བཟུམ་སྦེ་མེ་ལོང་ཅིག་བཏགས་སྦེ་འབད་ཞིནམ་དེ་ལས་ཏེ་ལག་པ་གཡསཔ་འདི་གིས་འགྱོ་གི་ཐགཔ་འདི་གི་མགུ་ཏོ་འདི་ཁར་བཤེད། ལགཔ་གཡོནམ་འདི་གིས་དེ་ལས་ཏེ་དར་ནགཔོ་ཅིག་གཡབ་ཞིནམ་སྦེ་འབད་ཞིནམ་དེ་ལས་ཏེ་དེ་དང་གཅིག་ཁར་སྦེ་དེ་ལས་ཏེ་འགྱོ་བཏང་ནི་གི་དོན་དག་ལུ་དེ་ལས་འགྱོ་གི་སྟོབས་དང་ནུས་པ་འདི་ཚུ་ཤུགས་སྦེ་ཐོན་ནི་གི་དོན་དག་ལུ་དེ་ལས་འགྱོ་གི་གནད་འདི་དྲང་ནི་གི་དོན་དག་ལུ་དེ་ལས་ཏེ་ལྷ་དང་ཆོས་སྐྱོང་སྲུང་མ་འདི་ཚུ་ལུ་བསྐུལ་གྱི་དེ་ལས་ཏེ་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། གླུ་ཐ་ལ་ཐ་མོ་ཐང་ལིང་ལ་ཟེར། ད་གླུ་མཆོད་ཅིང་བསྟོད་གཉིས་ཁྲག་འཐུང་ཚོགས་ཟེར་མས། གླུ་མཆོད་པ་དང་བསྟོད་པ་ཨ་ནི་གཉིས་ཆ་ར་ཁྲག་འཐུང་ཆོས་སྐྱོང་སྲུང་མ་འདི་ཚུ་ལུ་མཆོད་པའི་ཟེར་སླབ་མས་ལགས། ད་རིས་ང་དགའ་ལྡན་ཆོས་སྐྱོང་བེར་ནག་གི་སྙིང་གི་དཀྱིལ་ལས་ར་སེམས་ཀྱི་གཏིང་ལས་ར་ལྷ་ཆོས་སྐྱོང་སྲུང་མ་ཁྱེད་ཆ་ཁྱབ་ལུ་གསོལཝ་བཏབ་དོ་སྨ་རེ་ཟེར་སླབ་མས་ལགས། ད་གླུ་མཆོད་པ་བསྟོད་པ་ཅིག་ག་ལུ་ཕུལ་ནི་སྨོ་ཟེར་བ་ཅིན་དཔལ་མགོན་ཟེར་ཏེ་དཔལ་གྱི་ལྕམ་དྲལ། ད་ང་བཅས་འབད་བ་ཅིན་ཆོས་སྐྱོང་སྲུང་མ་དཔལ་གྱི་མགོན་པོ་ཡེ་ཤེས་མགོན་པོ་ལྕམ་དྲལ་འཁོར་དང་བཅས་པ་ལུ་ཨིན་ཟེར་མས། ད་ད་རིས་ང་དགའ་ལྡན་ཆོས་སྐྱོང་བེར་ནག་ངེ་གི་ང་བུ་ལུ་སྡོང་གྲོགས་མཛོད་ཟེར་སླབ་མས་ལགས། ད་གླུ་ཅིག་ག་ལུ་མཆོད་ནི་སྨོ་ག་ལུ་གསོལཝ་བཏབ་ནི་སྨོ་ཟེར་སླབ་པ་ཅིན་ད་དམ་ཅན་དགའ་བ་ནོར་བུ་ཟེར་མི་ཅིག་འདུག། ཆོས་སྐྱོང་ཅིག་མས། ཨ་ནི་འདི་ལུ་ཁྱོད་ལུ་གསོལཝ་བཏབ་དོ། ཁྱོད་ལུ་བསྟོད་པ་ཕུལ་དོ། མཆོད་པ་ཕུལ་དོ་ཟེར་མས། ད་རིས་ཁྱོད་ཀྱིས་དགའ་ལྡན་ཆོས་སྐྱོང་བེར་ནག་ངེ་གི་ལཱ་འདི་གི་ཁ་འཛིན་ཟེར་བ་ཅིན་ང་གིས་བརྩམས་པའི་གི་ལཱ་འདི་ལུ་རྒྱབ་སྐྱོར་དང་གྲོགས་རམ་འདི་ཚུ་མཛོད་གནང་ཟེར་ཆོས་སྐྱོང་སྲུང་མ་འདི་ཚུ་ལུ་ལས་ལ་ཕར་བསྐུལཝ་ཨིན་པས། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་གླིང་གི་རྨ་ཆུ་གི་གཡོན་གྱི་ཁ་ཐུག་ལུ་ཨིན་ཟེར་ཨིན་པས་ལགས། ད་ང་འདྲ་ང་ངོ་མ་ཤེས་པ་བཟུམ་ཅིག་འབད་བ་ཅིན་གླིང་དཀར་ནོར་བུའི་ས་ཆ་ནས་དེ་ལས་ཏེ་འབྲུག་རོང་སྒ་གསུམ་ཟེར་ཨ་ནི་ཡོད་ཟེར་མས། ཨ་ནི་གི་ནང་ན་ལས་ད་ང་དགའ་ལྡན་ཆོས་སྐྱོང་བེར་ནག་ཟེར་མི་འདི་ང་ཨིན་ཟེར་སླབ་མས་ལགས། ད་ངེ་གི་ཆུང་ཀུ་སྒང་ལས་སྐྱེས་སྒང་ལས་ངེ་གི་ཨ་པ་གི་སྐྱེ་བོ་འདི་དེ་ལས་ཏེ་དཔལ་མགོན་ཆོས་སྐྱོང་སྲུང་མ་འདི་ཚུ་ལུ་ཆོས་སྐྱོང་ཨིན་ཟེར་སླབ་མས། ད་ཨ་ནི་འབདཝ་ད་ལུ་ངེ་གི་ཕ་འདི་ག་སྨོ་ཟེར་བ་ཅིན་ཕ་ཡེ་ཤེས་མགོན་པོ་ཨིན་ཟེར་སླབ་མས། མ་ག་ཨིན་སྨོ་ཟེར་བ་ཅིན་སྲིད་པའི་མ་མོ་ཟེར། ད་ཏེ་དུད་སོལ་ལྷ་མོ་ཟེར་སླབ་རུང་བཏུབ་པས། ཨ་ནི་ཨིན་ཟེར་སླབ་མས་ལགས། ང་ར་ག་སྨོ་ཟེར་བ་ཅིན་ཕ་དང་མ་ཨ་ནི་གཉིས་ལས་སྐྱེས་ཡི་གླིང་གེ་སར་རྒྱལ་པོའི་གི་སྐུ་སྲུང་དགའ་ལྡན་ཆོས་སྐྱོང་བེར་ནག་ཟེར་མི་འདི་ང་ཨིན་ཟེར་སླབ་མས་ལགས། ད་ཁོ་ལུ་མཐུ་དང་ནུས་པ་དགྲ་གཟའ་ཁྱབ་འཇུག་གཟའ་རཱ་ཧུ་ལ་ཨ་ནི་འདི་ཚུ་ད་འདི་ཚུ་ལས་འགྲན་ཟླ་འབད་ཚུགས་མི་གི་དེ་ལས་ཏེ་ནུས་པ་ང་ལུ་ཡོད་ཟེར་སླབ་མས། དེ་ལས་ངེ་གི་རྩལ་འདི་ལོ་རྒྱུས་སླབ་དགོ་པ་ཅིན་བྱ་འདི་ཚུ་བྱ་ལུ་ཡོད་པའི་དེ་ལས་བྱ་ཁྱུང་འདི་ཚུ་ལས་འགྲན་ཟླ་འབད་ཚུགས་མི་གི་མི་ཨིན་ཟེར་སླབ་མས། ངེ་གི་ཤེད་དང་སྟོབས་ཤུགས་ནུས་པ་ལུ་མནོ་བསམ་བཏང་དགོཔ་བཟུམ་ཅིག་འབད་བ་ཅིན་རི་བོ་ཕར་མར་བཏབ་སྟེ་གི་སྦེ་འཐུ་སྟེ་གི་སྦེ་རི་བོ་ཕར་མར་བཏབ་འཐེན་ཚུགས་པའི་གི་མི་ཨིན་ཟེར་སླབ་མས་ལགས། ངེ་གི་ཐབས་ཤེས་འདི་ལུ་ལོ་རྒྱུས་སླབ་དགོཔ་བཟུམ་ཅིག་འབད་བ་ཅིན་བར་སྣང་སྟོངམ་ལས་འཕུར་བའི་གི་རླུང་འདི་ཚུ་ངེ་གི་ལག་པ་གི་པར་རིས་བུ་གིས་འཛིན་ཚུགས་པའི་གི་མི་ཨིན་སྨ་རེ་ཟེར་སླབ་མས་ལགས། ངེ་གི་ལག་པར་ཤེས་མི་འདི་སྨུག་ཟེར་ཨ་ནི་སྨུག་གི་ཐགཔ་བཞག་པའི་གི་བདག་པོ་འདི་ང་ཨིན་ཟེར་སླབ་མས། ད་ཨ་ནི་ང་སྟེང་ལྷ་ཡི་ཡུལ་ལས་ཨ་ནི་སྦེ་བཏང་བཏངམ་ཨིན་ཟེར་མས། འོག་ཀླུའི་ཡུལ་ལས་ཡར་བཏང་བཏངམ་ཨིན་ཟེར་མས། བར་གཉན་གྱི་གཡུས་ཁ་ལས་ཚུར་ད་ཕྲིན་ལས་སྒྲུབ་ནི་གི་དོན་དག་ལུ་བཏང་བཏངམ་ཨིན་ཟེར་མས། ལྷ་སྲིན་སྡེ་བརྒྱད་བྲན་དུ་བཀོལ་བའི་གི་མི་ཅིག་ང་ཨིན་སྨ་རེ་ཟེར་སླབ་མས། ངེ་གི་མཐུ་དང་རྫུ་འཕྲུལ་ནུས་པ་གི་ལོ་རྒྱུས་སླབ་མི་དགོ་ཟེར་སླབ་མས། ཧུང་ཧུང་ཟེར་སླབ་པ་ཅིན་གནམ་དང་ས་འདི་ཚུ་ཡང་སྤར་བཏང་ཚུགས་པའི་གི་ནུས་པ་ཡོད་མི་གི་མི་ཨིན་ཟེར་སླབ་མས་ལགས། ཕེ་ཕེ་ཟེར་སླབ་པ་ཅིན་དགྲ་རྐྱངམ་ཅིག་གི་དོན་ཧིང་དང་སྙིང་འདི་ཚུ་བཀག་བཏང་ཚུགས་མི་གི་མི་ཨིན་ཟེར་སླབ་མས་ལགས། དེ་ལས་ཏེ་དགྲ་རྐྱངམ་ཅིག་གིས་ཧུང་ཧུང་ཕེ་ཕེ་ཟེར་སླབ་ཙམ་ཅིག་གིས་ར་དགྲ་རྐྱངམ་ཅིག་གིས་ང་གིས་མཐུ་རྐྱབ་བཀོ་བ་ཅིན་དགྲ་རྐྱངམ་ཅིག་གི་དོན་ཧིང་འདི་ཚུ་མཛུབ་མོ་གི་རྩེ་ལུ་བཙུགས་ཏེ་གི་སྦེ་ལག་པ་གིས་ཚུར་བཏོན་ཚུགས་མི་གི་མི་ཨིན་སྨ་རེ་ཟེར་སླབ་མས་ལགས། ངེ་གི་མགུ་ཡི་གི་རལཔ་འདི་བསིལ་བ་ཅིན་ནམ་མཁའ་ལས་མར་སེརཝ་འདི་ཚུ་ངམ་ངམ་ཤུགས་ཀྱིས་སྦེ་འབབ་འོང་མི་ཨིན་ཟེར་སླབ་མས། ངེ་གི་རྡོ་སེ་ས་ལུ་བླུགས་པ་ཅིན་རྒྱ་མཚོ་འདི་ཚུ་རྦ་རླབས་འཁྲུགས་པས་ཨིན་ཟེར་སླབ་མས། དེ་འབད་ནི་འདི་གིས་མི་ང་དང་གཅིག་ཁར་ལུ་འགྲན་ཟླ་འབད་ཚུགས་མི་གི་མི་འདི་ཡོད་ཟེར་མནོ་ཡི་གི་མནོ་ས་ར་མེད་ཟེར་མས། ང་ལུ་འགྲན་ཟླ་འབད་ཚུགས་མི་གི་མི་ཟེར་མི་འདི་ཡོད་ར་མེད་ཟེར་སླབ་མས། ཁྱེད་ར་ཆ་ཁྱབ་ང་ལུ་འགྲན་ཟླ་འབད་ནི་མནོ་བསམ་མ་བཏང་ཟེར་སླབ་མས། མི་ང་ལུ་འགྲན་ཟླ་འབད་དགོ་པ་ཅིན་སྔོན་གྱི་དུས་ལུ་བྱོན་མི་གི་དཔལ་གསང་བའི་བདག་པོ་ཕྱག་ན་རྡོ་རྗེ་འདི་གིས་གཅིག་ང་ལུ་འགྲན་ཟླ་འབད་ཚུགས་ཟེར་སླབ་མས། ཨོ་རྒྱན་པདྨ་འབྱུང་གནས་འདི་གཉིས་ང་ལུ་འགྲན་ཟླ་འབད་ཚུགས་འོང་ཟེར་མས། འཛམ་གླིང་འདི་ནང་ལུ་གེ་སར་རྒྱལཔོ་ད་ལྟོ་བཞུགས་མི་ཨ་ནི་གསུམ་འདི་གིས་འབད་བ་ཅིན་མི་ང་བ་འདི་སྟོབས་ཤུགས་དང་ང་བ་འདི་ནུས་པ་ཆེཝ་ང་བ་འདི་ཐབས་ཤེས་མཁསཔ་སྦེ་ཏེ་ངེ་གི་དཔུང་ལུ་དེ་ལས་ཏེ་ང་བ་འདི་ལྷགཔ་སྦེ་ཨ་ནི་ཁོང་གསུམ་ལུ་ཆ་བཞགཔ་ཨིན་ཟེར་སླབ་མས། དེ་མེན་མི་གི་མི་ག་དང་དྲག་ག་དྲག་གུ་དྲག་རུང་ར་ང་ལུ་འགྲན་ཟླ་འབད་ཚུགས་ཟེར་མི་འདི་ཕུད་རྡོག་གཅིག་ར་མེད་སྨ་རེ་ཟེར་སླབ་མས་ལགས། ཀླུ་བདུད་ཀླུ་ངོ་མ་ཤེས་བཟུམ་ཅིག་འབད་བ་ཅིན་ང་དགའ་བདེ་གི་ཧཱུྃ་ཤི་ཕཊ་རྒྱལ་ཟེར་མི་ཨིན་སྨ་རེ་ཟེར་སླབ་མས། ཧཱུྃ་ཟེརཝ་ད་ཤི་ཕཊ་ཟེརཝ་ད་རྒྱལ་འགྱོ་མི་གི་ཀླུ་འདི་ཨིན་སྨ་རེ་ཟེར་སླབ་མས། ད་ཁྱེད་གླིང་གི་ལྷ་སྡེ་ཚོ་ཆེན་དཀར་པོ་ཆ་ཁྱབ་མིག་ཏོ་འདི་གིས་ཞིབ་ཞིབ་སྦེ་ལྟདམོ་གཟིགས་ད་ཟེར་སླབ་མས། ད་རིས་ང་གིས་ཁྱེད་ཆ་ཁྱབ་ལུ་མིག་ཏོ་གི་ལྟདམོ་ད་རེས་ཚུན་ཚོད་མཐོང་མ་མྱོང་མི་གི་ལྟདམོ་ཆེ་ཏོག་ཏོ་ཅིག་ཁྱེད་ཆ་ཁྱབ་ལུ་སྟོན་གེ་སྨ་རེ་ཟེར་སླབ་མས་ལགས། ཧོར་གྱི་སྒར་ནང་ཡོད་མི་གི་ཧོར་གྱི་སྒར་འདི་ང་གིས་ད་ནཱ་ལས་མར་དོན་དག་འདི་ངོ་མ་འདི་ག་ཅི་སླབ་སྨོ་ཟེར་བ་ཅིན་ལྟདམོ་བལྟ་ད་ཟེར་སླབ་མས། ཧོར་གྱི་སྒར་འདི་ང་ས་འོག་རིམ་པ་དགུ་གི་འོག་ལུ་གཏིབ་ནི་ཨིན་ཟེར་སླབ་མས། ཐལ་སུ་ལོང་ལོང་ཅིག་ཧོར་གྱི་སྒར་འདི་ང་ཚར་གཅིག་བཏང་ནི་ཨིན་ཟེར་སླབ་མས་ལགས། འོག་གི་མཁར་བཀལ་མཁར་གྱི་འོག་ལུ་བཀལ་ཏེ་གི་སྦེ་ཟེར། ཏེ་ནཱ་ལས་མར་ལུ་ད་དེ་ལས་ཁོ་རའི་གི་ཇོ་བོ་འདི་གིས་བཤད་པ་ཨིན་མས། ད་ཨ་ནི་གི་ཇོ་བོ་གིས་བཤད་པ་གི་སྦེ་འབད་ཞིནམ་ད་དེ་ལུ་དོ་རུང་ཆོས་སྐྱོང་སྲུང་མ་འདི་ཚུ་ལུ་ལས་ལུ་བསྐུལ་ཞིནམ་སྦེ་དེ་ལས་མི་ཙམ་ཅིག་མ་ཡིན་པར་ཆོས་སྐྱོང་སྲུང་མ་གི་ཐུགས་རྗེ་བྱིན་རླབས་ལུ་བརྟེན་ཞིནམ་སྦེ་ཧོར་གྱི་དེ་ལས་ཏེ་ལྷ་འདི་ཚུ་དམ་ལ་བཏགས་ཤིག་ཟེར་སླབ་མས། ཧོར་གྱི་ལྷ་འདི་ཚུ་བསྒྲལ་བར་ཤོག་ཅིག་ཟེར་སླབ་མས། ཁྱེད་ལྷ་གི་ལྷ་ཆོས་སྐྱོང་སྲུང་མ་འདི་ཚུ་གིས་ཧོར་གྱི་ལྷ་འདི་ཚུ་བསྒྲལ་བཅུག་ཟེར་སླབ་མས། ཧོར་གྱི་མི་འདི་ཚུ་ང་བཅས་ར་གིས་བསྒྲལ་ནི་ཨིན་ཟེར་སླབ་མས། དེ་ལས་དེ་བཟུམ་སྦེ་ཇོ་བོ་གི་སྟོབས་ཤུགས་ནུས་པ་དང་མེ་དང་འདི་ཚུ་གིས་སྦེ་ཧོར་གྱི་ལྷ་དེ་ར་དཀར་ནག་ཁྲ་གསུམ་འདི་ཚུ་གི་བླ་དང་སྲོག་འདི་ཚུ་རྩ་བ་ལས་ར་སྐམ་བཅུག་ཅིག། སྐམ་བཏང་ཞིནམ་སྦེ་ཧོར་གྱི་ལྷ་དང་སྲུང་མ་འདི་ཚུ་ལུ་ནུས་པ་མེདཔ་བཟོ་བཅུག་ཅིག་ཟེར་ལས་ལུ་བསྐུལཝ་ཨིན་མས་ལགས། ད་ཇོ་བོ་འདི་ག་ཏེ་འཕང་ནི་སྨོ་ཟེར་བ་ཅིན་གུར་དཀར་རྒྱལ་པོའི་མགོ་ལ་རྒྱོབ་ཟེར་སླབ་མས་ལགས། ཇོ་བོ་འདི་གུར་དཀར་རྒྱལ་པོའི་གི་མགུ་ལུ་བཏང་ནི་ཨིན་ཟེར་སླབ་མས་ལགས། དུང་ཕོར་བསྟིམ་ལ་ཀླད་ཁྲག་ཕོག་ཟེར་སླབ་མས། ཁྱོད་ཀྱི་མགུ་ཏོ་འདི་དཀྲུམ་ཞིནམ་སྦེ་ཀླདཔ་འདི་ཚུ་ས་ཁ་ལུ་བཏོན་བཅུག་ཅིག་ཟེར་སླབ་མས་ལགས། དེ་ལས་དེ་བཟུམ་སྦེ་ནཱ་ལས་མར་སྦེ་དེ་ལས་ཏེ་གཉན་རྡོ་སེར་པོ་ཟུར་མ་འདི་རྡོ་གི་དེ་ལས་ཏེ་ཨ་ནི་ཇོ་བོ་གི་རྡོ་ངོ་མ་དེ་ལས་དོ་རུང་ཟུར་ཁ་ལས་ཕར་ལུ་རྡོ་ལེ་ཤ་བཏགས་ཏེ་ཡོད་མས། ཨ་ནི་འདི་གིས་དེ་ལས་ཏེ་གུར་སེར་རྒྱལ་པོའི་གི་མགུ་ཏོ་ཁ་སྟོད་ལུ་ཕོག་སྟེ་གི་སྦེ་འབད་ཞིནམ་གློ་མཆིནམ་དོན་ཧིང་ནང་ཁྲོལ་སྲོག་དང་བཅས་པ་སྦེ་ལྷག་འགྱུར་མེད་པར་ས་ཁར་ཕོག་སྟེ་གི་སྦེ་ཨ་ནི་འབད་བཅུག་ཟེར་སླབ་མས་ལགས། དེ་ལས་ཀླུ་རྡོ་སྔོན་པོ་གྲུ་བཞི་འདི་གིས་གུར་ནག་རྒྱལ་པོའི་གི་མིག་ལུ་ཕོག་སྟེ་གི་སྦེ་སྐེདཔ་མན་ཆད་ཕོག་སྟེ་གི་སྦེ་འབད་ཞིནམ་རྒྱུ་མ་མིག་མན་ཆད་པུ་ར་བཏོག་སྟེ་གི་སྦེ་དེ་གིས་དེ་ལས་ཏེ་ཁྲག་དང་ཆུ་སེར་སླ་བསྲེ་རྐྱབ་མི་འདི་གིས་ལྷ་ཆོས་སྐྱོང་སྲུང་མ་འདི་ཚུ་ལུ་ཐུགས་མཉེས་བཅུག་ཅིག་ཟེར་སླབ་མས་ལགས། བདུད་རྡོ་ནག་པོ་གསུམ་བཏོན་ཏེ་ཤིང་གི་བྲག་རི་དཔུང་ལ་ཁྲོས་ཟེར། དེ་ལས་ཏེ་དོ་རུང་དེ་ནང་ལུ་ཏེ་བདུད་ཀྱི་རྡོ་ནག་པོ་གསུམ་ཟེར་འགྱོ་དོ་ཁ་ལུ་ཨ་ནི་སྦེ་ཡོད་དོ་མས། ཨ་ནི་འདི་ཚུ་གིས་ཤན་པ་དྲག་ཤོས་དྲག་ཤོས་ཤན་པ་བ་དུར་དྲག་ཤོས་དྲག་ཤོས་འདི་ཚུ་གིས་ང་བཅས་བཟུམ་ཅིག་འབད་བ་ཅིན་དཔུང་པ་ཁྲོས་ལུ་ཟེར་བ་ཅིན་ལགཔ་འབད་རྐངམ་བཅག་ད་ཨ་ནི་སྦེ་འབད་བཅུག་ཅིག་ཟེར། དེ་ལས་ཏེ་སྨོན་ལམ་བཏབ་ཨིན་པས་ལགས། དེ་ལས་ཏེ་དཔལ་ཆེན་འགྱོ་དོ་ཟེར་ཏེ་རྡོ་སོ་སོ་ཅིག་ཡོད་དོ་མས། ཨ་ནི་འདི་གིས་དམག་གི་སྦུག་ལུ་སོང་ཞིནམ་སྦེ་དམག་གི་སྦུག་ལུ་ར་ཕོག་སྟེ་གི་སྦེ་འབད་ཞིནམ་ དེ་ལས་ཏེ་དགྲ་བྱམས་ཤིང་འདི་ཚུ་གི་དེ་ལས་ཏེ་ཁྱིམ་ཡོད་རུང་བཤིག་བཏང་། དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ལྷ་གི་རྟེན་ཡོད་རུང་ག་ར་ལྷག་འཕྲོ་ར་མེད་པར་ད་ཨ་ནི་སྦེ་བཅོམ་བཅུག་ཅི་ཟེར་སླབ་མས་ལགས། དེ་ལས་ཏེ་གཟུགས་ཅན་གྱི་དགྲ་གི་གཙོ་བོ་ལུ་ག་འདུག་ཟེར་བ་ཅིན་ཁོ་གུར་དཀར་རྒྱལཔོ་འདི་ཡོད་ཟེར་ཨིན་མས་ལགས། ཨ་ནི་གུར་དཀར་རྒྱལཔོ་ཁོ་གསོན་པོ་སྦེ་རྩ་དང་སྤུ་ལས་བཏང་མ་ད་ཟེར་སླབ་མས་ལགས། གཟུགས་མེད་ཀྱི་གཙོ་བོ་ལུ་ག་འདུག་ཟེར་བ་ཅིན་ཧོར་གྱི་ལྷ་གནམ་ཐེ་དཀར་པོ་འདུག་ཟེར་མས། ཨ་ནི་འདི་ཚུ་ལྷ་འདི་ཚུ་ལྷག་འཕྲོ་ར་མ་ད་པར་བསྒྲལ་བཏང་ད་ཟེར་སླབ་མས། ཆོས་སྐྱོང་སྲུང་མ་འདི་ཚུ་གིས། དེ་གི་ནང་དོན་ཉིད་ལས་ང་བཅས་གླིང་གི་དཔའ་བརྟུལ་འདི་ལུ་གནོད་པ་བཀལ་མི་གི་ཕ་དགྲ་དེ་ནི་དགྲ་བྱམས་ཆེ་སེམས་ཀྱི་གཏིང་ལས་ར་མ་དགའ་མི་གི་ཞེ་ནག་པ་ཨ་ནི་གི་བསམ་སྦྱོར་ངན་ལ་སྦྱོར་བ་རྩུབ་དྲགས་ཨ་ནི་གི་དགྲ་བོ་འདི་ཚུ་ང་གིས་ག་ར་གི་མགུ་ཏོ་འདི་དེ་ལས་ཏེ་རྡོ་གིས་རེ་རེ་བཞིན་དུ་བརྡུང་བཅུག་ཅི་ཟེར་སླབ་མས་ལགས། རྡོ་གི་ཆརཔ་ཕབ་སྟེ་གི་སྦེ། ད་དེ་ལས་ནཱ་ལས་གླུ་ལུ་བཀོད་མས་ལགས། ད་མར་ས་གི་འོག་རོལ་གྱི་སྒོ་ལས་ཀླུ་ཡི་རྒྱལཔོ་མགུ་ཏོ་དཀརཔོ་ཟེར་སླབ་མས། ས་གཞི་སྟེང་ནས་རྗེས་མ་གཏོང་ཟེར། ཁོ་བྱོག་བྱོག་ཟེར་བ་ཅིན་ས་གི་འོག་ལས་མར་ལུ་ཏེ་མར་ད་བྱོག་བཏང་མ་ད་ཟེར་སླབ་མས་ལགས། ཁོ་གི་ཕོ་ཡི་ཕ་ཡི་རྒྱུད་པ་འདི་ཚུ་ག་ར་རྩ་བ་ནས་ལས་བཅད་བཏང་ད་ཟེར་སླབ་མས་ལགས། དེ་ལས་ཏེ་མོ་གི་རྒྱུད་པ་འདི་ཚུ་ཡང་ལྷག་འཕྲོ་ར་མེད་པར་སྐམ་བཅུག་ཅི་ཟེར་སླབ་ཨིན་མས་ལགས། དེ་ལས་ཏེ་སྟེང་ལྷ་ལུ་ལྷ་འདི་ཚུ་གིས་སྟེང་ལུ་ཡང་བྱོག་མ་བཅུག་ཟེར། བར་ལུ་གཉན་གྱིས་ཕར་ལས་ཕར་བཏང་མ་ད་ཟེར། ད་ཁོང་ཆ་ཁྱབ་ཀྱིས་བསད་བསད་པའི་གི་ཤ་དང་ཁྲག་ཨ་ནི་འདི་ཚུ་གིས་སྦེ་ཅིག་ང་བཅས་ཀྱི་འཇོག་ལུ་འཁོར་ཡོད་མི་གི་འཇོག་གི་ལྷ་དང་ཆོས་སྐྱོང་སྲུང་མ་འདི་ཚུ་ཤ་དང་ཁྲག་གི་མཆོད་པ་བཞེས་ཟེར་སླབ་མས་ལགས། ཨ་ནི་གི་གཏང་རག་འདི་ཁྱོད་ལུ་ཕུལ་ནི་ཨིན་ཟེར་མས། དགྲ་བྱམས་ཆེ་ཐལ་བར་བརླག་པའི་གི་ད་ད་རེས་ང་གིས་འཇོག་ཨ་ནེམ་ཅིག་བཏང་སྟེ་གི་སྦེ་ཨ་ནེམ་ཅིག་ཐལ་བར་བརླག་ཡི་ཟེར་མི་གི་གཏམ་སྙན་གྲགས་འདི་གིས་མ་འོངས་པ་ནང་ལུ་འཛམ་བུ་གླིང་ནང་ར་ཏེ་ཡོངས་གྲགས་སྦེ་དར་ཁྱབ་འགྱོ་བཅུག་ཅིག་ཟེར། ད་དེ་ལས་ནཱ་ལས་ང་བཅས་ར་གིས་སླབ་ཐངས་མས། ཏེ་ང་བཅས་ཀྱིས་བསད་བརྡུང་ཟེར་སླབ་དོ་བཟུམ་སྦེ་བྷྱོ་ཡ་བྷྱོ་ཡ་དགྲ་ལྷ་བྷྱོ་ཟེར་མས། ནམ་མཁའ་མན་ཆད་བཀང་ནས་བྷྱོ་ཟེར་སླབ་མས། ད་དགྲ་གི་མདུན་དུ་རྒྱུགས་ཤིག་ཟེར་སླབ་དོ་བཟུམ་ཅིག་མས། དགྲ་གི་མདུན་དུ་སོང་ཤིག་ཟེར། དགྲ་འདི་ཚུ་གི་མདུན་དུ་བླུགས་ཤིག་ཟེར། ད་ཨ་ནི་གི་འཇོག་ནང་ལས་ཕར་བཏངམ་ད་ལུ་འཇོག་གི་ཤུགས་དང་ནུས་པ་གིས་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་མི་ཟའིལ་ཟེར་སླབ་དོ་བཟུམ་ཨ་ནི་ཚུ་འདི་བཟུམ་མས། ཨ་ནི་གིས་མེ་འབར་ཏེ་གི་སྦེ་མེ་འདི་ཚུ་གིས་ནམ་མཁའ་ར་གང་སྦེ་སོང་ཞིནམ་ལས་དགྲ་གི་ཏེ་དགྲ་བྱམས་ཆེ་གི་ལྷག་འཕྲོ་ར་མེད་པར་མེ་འཚིག་བཅུག་ཟེར་སླབ་མས། དེ་ལས་ཏེ་འཇོག་འདི་ནང་ལས་ཕར་བཏང་མི་གི་འུར་སྒྲ་གིས་སྦེ་བར་སྣང་ཁམས་ག་ར་གང་སྟེ་གི་སྦེ་དགྲ་གི་རྣ་བ་འདི་ཚུ་ག་དོན་ཧིང་འདི་ཚུ་དེ་ལས་ག་བཅུག་ཅིག་ཟེར་སླབ་མས་ལགས། དེ་གི་ཤུགས་ཀྱིས་སྦེ་གི་རླུང་མ་གིས་སྦེ་ཏེ་ས་གཞི་གཡོ་སྟེ་གི་སྦེ་འབད་ཞིནམ་དགྲ་བྱམས་ཆེ་ག་ར་ས་གི་འོག་ལུ་རྡིབ་བཅུག་ཅིག་ཟེར་བ་ཅིན་ང་བཅས་འབད་བ་ཅིན་དེ་ལས་ཏེ་ཀི་ཀི་སོ་སོ་ཧོ་ཟེར་བ་ཅིན་ང་བཅས་འབད་བ་ཅིན་ཕྱག་དང་ཧུ་ལ་ལ་སྦེ་ལོ་རྒྱུས་མས། གསུམ་དང་ད་བྷྱོ་ཡ་ཟེར། གླིང་དཀར་པོ་ངོ་སོ་གྱེན་ལ་བསྟོད། གེ་སར་རྒྱལ་པོའི་སྐུ་རྗེས་སྲུང་ཟེར་སླབ་མས། ད་གླིང་དཀར་སྟོད་ཀྱི་ངོ་སོ་འདི་དབུ་འཕང་འདི་དགུང་ལས་མཐོ་བཅུག་ཅིག་ཟེར་སླབ་མས། གེ་སར་རྒྱལ་པོའི་གི་སྐུ་རྗེས་འདི་སྐུ་ཚེ་འདི་བརྟན་བཅུག་ཅིག་ཟེར་སླབ་མས། དཔའ་བརྟུལ་ཕུ་ནུ་གི་གདོང་གྲོགས་མཛོད་ཅིག་ཟེར། ད་གླུ་འཁྲུལ་པ་སོང་པ་ཅིན་མཐོལ་ལོ་བཤགས། ང་མཁས་པ་ཡོད་པ་ཅིན་བཟོད་པ་བཞེས་གནང་ཟེར། ད་གོང་མའི་ཕྲིན་ལས་དེ་ལྟར་མཛོད་ཟེར་ཞུ་ནི་དེ་ལས་ཏེ་ད་ཨ་ནི་སྦེ་ལྷ་གོང་མ་འདི་ཚུ་གིས་ད་ཨ་ནི་སྦེ་ཐུགས་རྗེས་གཟིགས་ཟེར་སྦེ་འབད་ཞིནམ་ད་དེ་ལས་ཏེ་ནཱ་ལས་མར་འཇོག་འདི་བཏང་ད་ཡི་ཟེར་ཨིན་པས་ལགས། ཏེ་འཇོག་འདི་བཏངམ་ད་ལུ་འཇོག་འདི་གི་འུར་སྒྲ་འདི་གིས་ཏེ་ང་བཅས་འབད་བ་ཅིན་ལྡིར་ཟེར་ལྡིང་ཟེར་ཨ་ནི་བཟུམ་མའི་གི་སྐད་འདྲ་མ་འདྲ་རྐྱབ་སྟེ་གི་སྦེ་གནམ་དང་ས་ཡང་རལ་ས་ས་གནམ་དང་ས་ཡང་ཁ་ལྡིར་ས་ས་གི་འུར་སྒྲ་དང་ལྗིད་སྒྲ་དང་བཅས་པ་སྦེ་བཏང་ཡི་ཟེར་སླབ་མས་ལགས། བཏངམ་ད་ལུ་དེ་ལས་ཏེ་ཧོར་གྱི་ཁ་ཐུག་ལས་དེ་ལས་ཏེ་ཧོར་གྱི་སྒར་ནང་ལས་ད་རུང་ཁོང་རའི་གི་ལྷ་དེ་ལས་ཏེ་གནམ་ཐེ་དཀར་པོ་ལོ་ཟེར་དཀར་ནག་ཁྲ་གསུམ་ཟེར་འདུག་པ་ལགས། ཨ་ནི་འདི་ཚུ་ལས་དེ་ལས་ཁོང་གིས་མ་པ་ལས་ར་བདུད་ཀྱི་ལཱ་ཨིན་མས་པ། ཏེ་ཁོང་མཆོད་ནི་གི་དོན་དུ་ལུ་ར་བསད་དེ་གི་སྦེ་ར་གི་ཤ་མེ་བཏང་ར་གི་གསུར་བཏང་སྟེ་གི་སྦེ་དེ་ལས་ཏེ་ཁོང་གིས་ཕར་ལུ་མཆོད་ཐངས་འདི་ཨ་ནི་སྦེ་ཨིན་ཟེར་སླབ་མས། ཁོང་གིས་ལྷ་འདི་ཚུ་མཆོདཔ་ད་ལུ་ལྷ་དཀར་ནག་ཁྲ་གསུམ་འདི་ཚུ་མཆོདཔ་ད་ལུ་དེ་ལས་ཏེ་ར་བསད་དེ་གི་སྦེ་དེ་ལས་ཏེ་ར་གི་བསད་པ་མ་ཚད་ར་ལ་ལུ་ཅིག་བསད་ལ་ལུ་ཅིག་མ་བསདཔ་ལས་ར་མེ་བཏང་མི་ཤོང་། ཨ་ནི་གི་དྲིམ་འདི་གིས་སྦེ་ལྷ་འདི་ཚུ་མཆོད་དགོ་ཟེར་ཨིན་མས་ལགས། དེ་ལས་ཏེ་ཁོང་གིས་མཆོད་ནི་གི་འཐུང་ནི་བཟུམ་སྦེ་འབད་བ་ཅིན་ང་བཅས་འབད་བ་ཅིན་རི་བོང་གི་ཁྲག་ཨ་ནི་གི་ཏེ་མ་བསདཔ་ལས་རི་བོང་མ་བསདཔ་ལས་ཨོལ་ལྐོག་ལྟོ་ཁྲག་བཏོན་མི་ཤོང་། དེ་ལས་ཨ་ནི་སྟོངམ་ཁ་ལས་མར་བླུགས་ཏེ་གི་སྦེ་དེ་ལས་ཨ་ནི་སྦེ་ཏེ་མཆོད་དགོ་ཟེར་ཨིན་པས། ད་ཨ་ནི་སྦེ་ཁོང་རའི་གི་ལྷ་འདི་ཚུ་མཆོད་འབད་ཞིནམ་ དེ་ལས་དེ་ནང་ལས་རྩལ་ཆེན་ནམ་མཁའ་དཔལ་འཛིན་ཟེར་མི་འདི་གིས་ཧོར་གྱི་ཁ་ཐུག་ལས་དེ་ལས་ཁོ་རའི་གི་ལྷ་འདི་ཚུ་ལུ་ཨ་ནི་སྦེ་མཆོད། དེ་ལས་ཏེ་ལྷ་འདི་ཚུ་ལུ་བསྟོད་པ་ཕུལ་ཞིནམ་ཏེ་ཁོང་གིས་ནཱ་ལས་ཕར་ད་ཨ་ནི་སྦེ་གླིང་གི་ཁ་ཐུག་ལས་སླབ་དོ་བཟུམ་སྦེ་དེ་ལས་ལྷ་འདི་ཚུ་ལུ་ཁོང་ར་གིས་བསྐུལ་ཏེ་གི་སྦེ་གླིང་གི་སྒར་འདི་རྩ་མེད་བཏང་ལོ་གཏོར་བཅུག་ལོ་ཟེར་ཨ་ནི་བཟུམ་སྦེ་ཏེ་བཏང་ཡི། ཨ་ནི་སྦེ་བཏངམ་ད་ལུ་ཕར་ལས་བཏང་མི་འདི་ནཱ་ལས་ཕར་བཏང་མི་འདི་ཇོ་གཉིས་ཆ་ར་དུས་མཉམ་དུ་ཏིག་ཏིག་སྦེ་ད་ཨ་ནི་ལས་བཏང་མི་སྒང་ལས་དེ་ལས་ཏེ་ཕར་ལས་ཀྱི་ཤུགས་དང་ནཱ་ལས་ཀྱི་ཤུགས་ཕར་ལས་ཀྱི་འཇིགས་སྒྲ་དང་ནཱ་ལས་ཀྱི་འཇིགས་སྒྲ་ཆེ་བའི་སྒང་ལས་གནམ་དང་ས་ཡང་གནམ་མེད་ས་མེད་སྤར་ཡི་ཟེར་ཨིན་པས་ལགས། དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ས་ཡོམ་རྐྱབ་དོ་བཟུམ་སྦེ་རི་འདི་ཚུ་ཡང་གནམ་མེད་ས་མེད་སྤར་ཡམ་ཡོམ་ཐལ། ད་ཨ་ནི་གི་སྐབས་ལུ་དམག་ནང་ཡོད་མི་གི་དམག་དོན་ཧིང་མེད་མི་འདི་ཚུ་འདི་ཇོ་གི་སྟོབས་དང་ནུས་པ་འཇིགས་སྒྲ་གིས་ར་དེ་ལས་ཧ་ལམ་ཅིག་དེ་ནང་ལུ་འགྱེལ་སོ་ནུག་ཟེར་ཨིན་པས་ལགས། ད་ཨ་ནི་སྦེ་བཏངམ་ད་ལུ་དེ་གི་ནང་དེ་ཉིད་ལས་དེ་ལས་ཏེ་གླིང་གི་རྡོ་འདི་དེ་ལས་ཏེ་གླིང་གི་ཇོ་གི་རྡོ་འདི་ཇོ་གི་རྡོ་འདི་གིས་དེ་ལས་ཏེ་ཧོར་གྱི་ཇོ་གི་རྡོ་འདི་བདའ་དོ་བཟུམ་སྦེ་ང་བཅས་བཟུམ་ཅིག་འབད་བ་ཅིན་ཕར་ད་འགྱོཝ་ད་ལུ་དེ་ལས་ཏེ་ཧོར་གུར་དཀར་གྱི་གུར་གྱིམ་འདི་གིས་སྦེ་ཨ་ནི་སྦེ་ཡར་སོ་ཡི་ཟེར་ཨིན་པས་ལགས། ད་ཨ་ནི་སྦེ་འགྱོཝ་ད་ལུ་ཧོར་གུར་དཀར་གྱི་དེ་ལས་ཏེ་འགྱོཝ་ད་ལུ་ད་ཇོ་གི་ནུས་པ་ཤུགས་ཆེ་ཧིང་གི་ཁྱད་པར་གྱིས་སྦེ་འབད་ཞིནམ་དེ་ལས་ཏེ་ཅིག་ཨ་ནི་དེ་ལས་ཅིག་ཆོས་སྐྱོང་སྲུང་མ་གི་མཐུ་དང་ནུས་པ་གི་ལུ་བརྟེན་ཞིནམ་སྦེ་ཧོར་གྱི་ཇོ་འདི་གིས་དེ་ལས་ཏེ་གླིང་གི་ཇོ་གི་རྡོ་འདི་གིས་ཧོར་གྱི་ཇོ་གི་རྡོ་འདི་ཕུད་བདའ་སྟེ་གི་སྦེ་ཕར་གླིང་ཧོར་གྱི་སྒར་གྱི་གུ་ལས་མར་ལུ་སོང་ཡི་ཟེར་མས། དེ་གི་ནང་དེ་ཉིད་ལས་ཧོར་གུར་དཀར་གྱི་སྒར་ཐེངས་ཕྲང་སྟེ་གི་སྦེ་གུར་འདི་ཐེངས་ཕྲང་སྟེ་གི་སྦེ་ས་ཁར་བབས་ས་ས་བབས་ས་ས་ཅིག་སྦེ་སྡོདཔ་ད་ལུ་ད་ཨ་ནི་ཇོ་གི་རྡོ་འདི་གཉིསཔོ་འདི་དེ་ལས་ང་བཅས་བཟུམ་ཅིག་འབད་བ་ཅིན་ཐགཔ་དོ་བཟུམ་སྦེ་ཡུན་རིངམོ་སྦེ་གཅིག་གིས་གཅིག་གིམ་སྟེ་གི་སྦེ་ཐག་ཐག་ར་ཟེར། ད་ཨ་ནི་སྦེ་ལུས་སྡོདཔ་ད་ལུ་ཏེ་ཡུདཔ་ཅིག་ཁར་འབད་བ་ཅིན་དེ་ལས་ཏེ་ཡུན་རིངམོ་སྦེ་སྡོད་པའི་བར་ན་གུ་ལུ་དེ་ལས་ཏེ་རྡོ་འདི་གཉིས་སྦེ་དེ་ལས་ཏེ་ཧོར་གྱི་རྡོ་འདི་དེ་ལས་ཏེ་གཉིས་སྦེ་གས་ཡར་སོ་ཡི་ཟེར་སླབ་མས་ལགས། རྡོ་འདི་གཉིས་སྦེ་གས་འགྱོཝ་ད་ལུ་རྡོ་དུམ་བུ་གཅིག་ཧོར་གྱི་སྒར་གྱི་སྦུག་ལུ་ར་དེ་ལས་ཏེ་སྦོ་ཏོ་རུ་ཡར་སོ་ཡི་ཟེར་ཨིན་པས་ལགས། དེ་ལས་དུམ་བུ་དོ་རུང་དུམ་བུ་ལྷག་མཇུག་གཅིག་འདི་དང་དེ་ལས་ཏེ་ཧོར་གྱི་རྡོ་དུམ་བུ་གཉིས་ལས་དུམ་བུ་གཅིག་ཧོར་གྱི་སྒར་ནང་ལས་ཕར་བུད་སོང་ལོ་པ་ཏེ་སྨོ་ཤིག། དེ་ལས་ཨིན་རུང་དོ་རུང་ཧོར་གྱི་རྡོ་དུམ་བུ་གཅིག་འདི་གིས་ཕར་ལས་ཕར་བུད་མ་བཏུབ་པར་དོ་རུང་གླིང་གི་རྡོ་འདི་དང་འཐབ་སྟེ་གི་སྦེ་གླིང་གི་རྡོ་འདི་དང་འཐབ་སྟེ་གི་སྦེ་ཚུར་ཕུད་བདའ་འོངམ་ད་ལུ་དེ་ལས་ཏེ་གླིང་གི་ཇོ་གི་རྡོ་འདི་དང་དེ་ལས་ཏེ་ཧོར་གྱི་རྡོ་གཉིས་ཆ་ར་དེ་ལས་གླིང་གི་དམག་སྒར་གྱིམ་འདི་ཐོན་ཡི་ཟེར་ཨིན་པས་ལགས། ཨིན་རུང་ར་གླིང་གི་དམག་སྒར་འདི་གུ་ལས་མར་མ་བུད་ཅིག་ལས་ནཱ་གི་ཆོས་སྐྱོང་སྲུང་མ་དང་མཐུ་གི་ནུས་པ་ལུ་བརྟེན་ཞིནམ་སྦེ་ཨ་ནི་རྡོ་འདི་གཉིས་ཆ་ར་དེ་ལས་ཏེ་གླིང་གི་སྒར་གྱི་བྱང་གི་ཁ་ཐུག་ལུ་དེ་ལས་བྱག་སྦོམ་ཅིག་འདུག་ཟེར་མས། ཨ་ནི་བྱག་འདི་ཁ་ལུ་དེ་ལས་ཏེ་བུད་སོ་ཡི་ཟེར་ཨིན་པས་ལགས། ཨ་ནི་བྱག་འདི་ཁར་རེག་པ་ཅིན་བྱག་འདི་ཏེ་ང་བཅས་བཟུམ་ཅིག་རྡོ་རྗེ་གི་ཏོག་ཏེ་ཏོག་འུར་སྒྲ་དང་བཅས་པ་སྦེ་གནམ་མེད་ས་མེད་ཐལ་འཚུབ་ཐལ་འཚུབ་ལོང་ལོང་སྦེ་དེ་ལས་ཏེ་བྱག་འདི་བཏོག་བཏང་ཡི་ཟེར་སླབ་མས། ད་ཨ་ནི་བྱག་འདི་བཏོག་བཏང་དེ་གི་ཐལཝ་དང་དུས་ཚོད་ཀྱིས་སྦེ་ནམ་མཁའ་ལས་ཀྱི་ཉིམ་འདི་དེ་ལས་ཏེ་ནམ་མཁའ་ལས་ཀྱི་ཉིམ་འདི་ཚར་གཅིག་མ་མཐོངམ་ར་བཟོ་སྟེ་སྦེ་གནག་དུང་དུ་བཟོ་ཡི་ཟེར་མས། ད་ཨ་ནི་སྦེ་འབདཝ་ད་ལུ་བྱག་འདི་བཏོག་བཏང་སྟེ་གི་སྦེ་འབད་སྒང་ལས་ཏེ་བྱག་འདི་ཁ་ལས་མར་རྡོ་གནམ་མེད་ས་མེད་ཡར་ལས་མར་སྦོ་ཏོ་རུ་འོང་པའི་སྒང་ལས་དེ་ལས་ཨ་ནི་གི་རྡོ་འདི་གི་སྦོ་ཏོ་རུ་འོང་མི་གི་འབད་ཞིནམ་དེ་ལས་ཏེ་ཡར་ལས་མར་སྦོ་ཏོ་རུ་འོངམ་ད་གླིང་གི་སྒར་འདི་མར་འོག་ལུ་ཡོད་ནི་འདི་གིས་དེ་ལས་ཏེ་རྡོ་སྦོ་ཏོ་རུ་འོག་ལུ་སྒར་འདི་ཆོས་སྐྱོང་བེར་ནག་ཁོ་རའི་གི་འོག་ལས་ཨ་ནི་ཁོ་གི་དམག་300་དེ་ཅིག་དེ་ལས་ཏེ་རྡོ་འདི་གི་འོག་ལུ་རྡོ་འདི་ཚུ་གི་འོག་ལུ་ཚུད་དེ་གི་སྦེ་ད་ཨ་ནི་སྦེ་བསད་ད་ཡི་ཟེར་ཨིན་མས་ལགས། གླིང་གི་དམག་ཡང་ད་ཨ་ནི་དེ་ལས་ཏེ་ཨ་ནི་སྦེ་སྡོད་སྦེ་ཏེ་ཕར་ལུ་ཡང་སྦེ་ཚུར་ལུ་ཡང་གནོདཔ་བཀལ་དོ། དེ་ཚེ་གི་འཇོག་འདི་གིས་ད་ཨ་ནི་སྦེ་ཕར་ལུ་ཅིག་ཧོར་གྱི་སྒར་ལས་མར་བུད་ཧོར་གྱི་མི་མ་ཧེ་ཟེར་བསད། ཅིག་ཚུར་གླིང་གི་སྒར་གྱི་སྦུག་ལུ་ར་མར་བུད་རུང་ཡར་བྱག་ཁར་བུད་སོ་རུང་བྱག་འདི་ད་ཨ་ནི་གི་སྦེ་འབད་ཞིནམ་ནཱ་ལས་མར་རྡོ་སྦོ་ཏོ་རུ་འོང་སྟེ་གི་སྦེ་སྒར་འདི་ཁོ་རའི་གི་འོག་ལས་དེ་ལས་ཏེ་དམག་300་དེ་ཅིག་དེ་ལས་ཏེ་བསྒྲལ་བཏང་ད་ནུག་ཟེར་ཨིན་པས་ལགས། ད་ཨ་ནི་ང་བཅས་ར་ཨ་ནི་དྲག་པོའི་གི་ཕྲིན་ལས་ཟེར་མི་འདི་ལེགས་ཤོམ་སྦེ་འབད་མ་ཤེས་པ་ཅིན་ཏེ་ཕར་ཏེ་ཕྱི་པར་གང་ནམ་མཁའ་སྟོང་ཕྱེད་ཕར་དང་ཕྱེད་ཚུར་ཟེར་མི་འདི་མེད་པར་ཨ་ནི་འདི་འཇོག་བཙུགས་ནི་འདི་དེ་ལས་ཏེ་ཐབས་ར་སྡུག་ད་མ་གཏོགས་ཅིག་ལུ་མི་ཚུགས་པར་ཨ་ནི་གི་ཉེན་ཁ་འདུག་པ། ད་ད་ལྟོ་བཟུམ་སྦེ་ད་ཨ་ནི་འདི་དེ་ལས་ག་ཅི་སྨོ་ཟེར་སླབ་པ་ཅིན་ད་ཨ་ནི་གི་དེ་ཚེ་གི་ཉིནམ་འདི་ལུ་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་གཟའ་སྐར་རྟེན་འབྲེལ་འདི་ཚུ་བལྟ་སྟེ་གི་སྦེ་ཏེ་དུས་ཚོད་ཐུན་མཚམས་ཟེར་སླབ་རུང་བཏུབ་པས། ཨ་ནེམ་ཅིག་ཁར་ལུ་སྟོང་འཕང་ནི་ཟེར་གི་དུས་ཚོད་དང་འཁྲིལ་ཞིནམ་སྦེ་དེ་ལས་ཏེ་འཕངམ་མས་པ་ཏེ་སྨོ་ཤིག་ལགས། ཨ་ནི་འབདཝ་ད་ལུ་དེ་ཚེ་ཏེ་ ཨ་ནི་ཁོང་ལུ་དུས་ཚོད་ཨ་ཙི་ཙི་འཆུག་ཡར་སོ་བས་ཟེར་མས། དུས་ཚོད་ཨ་ཙི་འཛོལ་ཏེ་གི་སྦེ། ད་ཨ་ནི་འབད་ནི་འདི་གིས་དེ་ལས་ཏེ་ནཱ་ལུ་ཧོར་གྱི་དམག་300་དེ་ཅིག་དེ་ལས་ད་ཨ་ནི་སྦེ་ཤོར་སོ་ཡི་ཟེར་མས། ད་ཨ་ནི་འབད་ནི་འདི་གིས་ནཱ་སྡོད་མི་ག་ར་བློ་ཕམ་སྟེ་གི་སྦེ་ཨའོ་ད་རེས་འགྱོ་འདི་གིས་ཚ་ཁ་མ་ཚུད་སྨ་རེ་ཟེར། ཕར་ད་གནམ་མེད་ས་མེད་གནོད་མ་ཚུགས་པའི་གི་ཚུར་ད་འདི་གིས་སྦེ་ད་རང་གི་དམག་300་དེ་ཅིག་འགྱོ་གི་འོག་ལུ་ཨ་ནི་སྦེ་ཤི་སོ་ཡི་ཟེར་ཏེ་ལོ་རྒྱུས་སླབ་སྟེ་གི་སྦེ་སྡོད་ཡི་ཟེར་མས། ཨིན་ཟེར་ཅི་རུང་ར་ད་དེ་ཚེ་གི་འགྱོ་འདི་གི་ནུས་པ་འདི་གིས་སྦེ་འབད་ཞིནམ་འགྱོ་གི་རྡོ་ཅིག་ཏེ་ཧོར་གྱི་སྒར་ནང་སྦེ་བུད་ད་ལུ་ད་དེ་ལས་ཆོས་སྐྱོང་སྲུང་མ་འདི་ཚུ་ལུ་ཏེ་ཐུགས་དམ་བསྐུལ་ཏེ་དེ་སྦེ་འབད་ནི་འདི་གིས་ཧོར་གྱི་ཕི་ནང་གི་དེ་ལས་ཏེ་རྒྱལཔོ་དང་བློན་པོ་བ་དུར་དང་བློན་པོ་འདི་ཚུ་གི་བླ་དང་ཚེ་དང་སྲོག་འདི་ཚུ་ཨ་ཙི་ཙི་བཏུམ་བཏང་ད་ལུ་ཟེར་སྦེ་ང་བཅས་འབད་བ་ཅིན་ཁོང་གི་དབང་ཐང་རླུང་རྟ་ཨ་ཙི་ཙི་མར་ཉམས་བཏང་ད་ལུ་ཟེར་ཨིན་པས་ལགས། ད་དེ་ལས་ཏེ་དཔལ་འབྱོར་ཐམས་ཅད་ཆམ་ལུ་ཕབ་སྟེ་གི་སྦེ་ད་རེས་ག་དེ་སྦེ་ཨིན་ཟེར་ཅི་རུང་ང་བཅས་ཀྱི་དམག་མ་ལྷོད་ཟེར་ཤི་སོ་ཟེར་ཅི་རུང་ར་ཧོར་གྱི་རྒྱལཔོ་དང་བློན་པོ་འདི་ཚུ་གིས་ད་ང་བཅས་ར་བཟུམ་ཅིག་འབད་བ་ཅིན་ཨ་ཙི་ཙི་ཁོང་གི་ནུས་པ་འདི་ཚུ་མར་ཕབ་བཏང་དོ། ཁོང་གི་དབང་ཐང་རླུང་རྟ་འདི་ཚུ་ཨ་ཙི་ཙི་མར་ཆག་བཏང་དོ་སྦེ་ལོ་རྒྱུས་མས། ཨ་ནི་འབད་ནི་འདི་གིས་རྟེན་འབྲེལ་བཟང་པོ་ར་ཆ་བཞག་དགོ་ཟེར་ད་ཨ་ནི་སྦེ་སླབ་སྦེ་སྡོད་ཅི་ཟེར་མས། ད་ཧོར་གྱི་སྒར་ནང་ལས་བལྟཝ་ད་ལུ་དེ་ལས་ཏེ་ཧོར་གྱི་སྒར་ནང་ལས་བཏང་མི་གི་འགྱོགས་འདི་གིས་སྦེ་འགྱོགས་བཏང་མི་འདི་རྩལ་ཆེན་ནམ་མཁའ་བར་འཛིན་ཁོ་ཨིན་མས་པ་ཏེ། ཏེ་ཁོ་གིས་ཁོང་ཆ་ཁྱབ་ཀྱིས་ཕར་ལས་བལྟ་སྡོདཔ་ད་དེ་ལས་ཏེ་ཧོར་གྱིས་བཏང་མི་གི་ཨ་ནི་འགྱོགས་འདི་གིས་ནཱ་གླིང་གི་དེ་ལས་ཏེ་དགའ་བདེ་གི་དམག་ལེ་ཤ་ཅིག་ར་དམག་300་དེ་ཅིག་དེ་ལས་ཏེ་འགྱོགས་འདི་གི་འོག་ལུ་འདྲེས་ཤི་སོ་ནི་འདི་གིས་ཏེ་ཕར་ལས་མཐོང་ནི་འདི་གིས་དེ་ལས་ཏེ་ཧོར་གྱི་དེ་ཁ་ལས་རྩལ་ཆེན་ནམ་མཁའ་བར་འཛིན་འདི་ང་བཅས་བཟུམ་ཅིག་འབད་བ་ཅིན་སྙིང་ཚིམ་ཟེར་ཕར་ལུ་མི་འདི་སྡུག་བསྔལ་མྱོང་སྟབས་མ་བདེ་བར་སྡོདཔ་ད་ལུ་དོ་རུང་དེ་གིས་མི་འདི་ཨ་ནི་སྦེ་ཟེར་ཏེ་ཀྲིག་ཀྲི་བཏང་ཡི་ཟེར་ཞུ། ཨ་ནེམ་ཅིག་དགོ་ནི་སྦེ་ར་ཨིན་པས་ཟེར། ཚ་ཁ་ར་ཚུད་ཅི་ཟེར། ཧེ་མ་ལས་མ་འབད་ཟེར་སླབ་ཅི་ཟེར། ཨ་ནི་བཟུམ་སླབ་ནི་འབདཝ་སྨོ་ལགས། འཇོན་ཤེས་ད་འོང་ཟེར། རྫོང་ཁ་ནང་འབད་བ་ཅིན་འཇོན་ཤེས་ད་འོང་ཟེར། སྙིང་ཚིམ་སྦེ་དེ་གིས་སྦེ་ད་ཨ་ནི་གི་གླུ་ཅིག་ཏེ་བཏང་ཡི་ཟེར་ཨིན་པས་ལགས། རྩལ་ཆེན་ནམ་མཁའ་བར་འཛིན་འདི་གིས། ད་རེས་ཨ་ནི་སྦེ་བཞག་གེ་ལགས། ལགས་སོ་ལགས།